དོ་རན་མེ་ཕར་གྱི་ལས་རིམ་འདི་རན་ཆི་ཟེར་ས་ལང་སྟེ་གི་སྦེ་སྒུག་བཞུགས་མི་གཟིགས་གནང་མི་ཡོངས་ལུ་དགའ་ཚོར་ཡོད་ལགས། ད་འབདན་ཕུལ་གེ་ནོམ་ཟེར་དོ་སྟེ་བཞུགས་མི་འགྲན་བསྡུར་འབད་མི་ཆ་ཁྱབ་ལས་རེ་བ་ཡོད་ལགས། ད་འབདན་བལྟ་གེ་ནོམ་ཟེར་འགྱིམ་སྟེ་ར་བཞུགས་མི་དྲང་དཔོན་གསུམ་ལུ་ཡིད་ཆེས་ཡོད་ཟེར་ཞུ་དོ་ལགས། ཡོདཔ་གསུམ་འཛོམས་འདུ་རྐྱབ་ས་འདི་ག་ཏེ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་དོ་རན་མེ་ཕར་ནང་ཨིན་ཟེར་ཞུ་དོ་ལགས། དེ་དང་གཅིག་ཁར་ནཱ་བུ་གིས་སྤྱན་འདི་མ་ཡེངས་པར་ང་བཅས་དོ་རན་མེ་ཕར་གྱི་ལས་རིམ་འདི་གཟིགས། གཙང་བཏང་སྟེ་མ་བཞུགས་པར་ནཱ་འགྲན་བསྡུར་འབད་མི་ཆ་ཁྱབ་ལུ་རྒྱབ་སྐྱོར་གནང་། ང་བཅས་ཀྱིས་ཨ་རྟག་ར་དོ་རན་མེ་ཕར་གྱི་ལས་རིམ་འདི་ཝའི་ཕུལ་ནི་གི་དུས་ཚོད་འདི་ནམ་རན་དོ་ག་ཟེར་དགའ་སྤྲོ་གི་རྦ་རླབས་ཅིག་འཁྲུགས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་མཐོང་སྣང་དགའ་ཏོག་ཏོ་འཇའ་ཆི་ཆི་མཛེས་ཏོག་ཏོ་འདི་ལྟ་དགོ་མནོ་སི་སི་ཅིག་ཨིན་པ་ཅིན་ཞབས་ཁྲ་ཧན་ཏོང་ཏོ་འདི་ཚུ་ཉན་དགོ་མ་མནོ་མི་ག་འོང་ནི་སྨོ་ཤིག་ལགས། ག་ཡང་མེད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ཏེ་གི་སྦེ་སྤྱི་ལོ་1996གི་ལོ་ལུ་ཞབས་ཁྲ་གི་ཚིག་འབད་དེ་འབད་ས་ཅིག་རུང་མ་འདྲཝ། ཞབས་ཁྲ་གི་གདངས་འབད་དེ་འབད་ས་ཅིག་རུང་མ་འདྲཝ། ཞབས་ཁྲ་བརྩམ་ཐངས་འབད་དེ་འབད་ས་ཅིག་རུང་མ་འདྲཝ། མདོར་བསྡུ་སྟེ་གི་སྦེ་ཞུ་བ་ཅིན་ཞབས་ཁྲ་གི་ཚིག་ལྷག་པའི་གི་སྐབས་སུ་ལུ་ཚིག་འདི་ལྟ་བའི་མིག་ཏོ་གི་མེ་ཏོག་ལགས། གདངས་འདི་ཉན་པའི་གི་སྐབས་སུ་ལུ་རྣ་བའི་གི་བུ་རམ་ལགས། ཚིག་གི་དོན་དག་འདི་ཚུ་སེམས་ཁ་ལུ་དྲན་པའི་གི་སྐབས་དམ་པའི་ཆོས་ཀྱི་ལྟ་བ་སེམས་ཁ་ལུ་ཕན་པའི་གི་སྨན་འབད་བཏུབ་མི་འདི་ག་ཅི་ཨིན་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་སློབ་དཔོན་སྐལ་བཟང་རྡོ་རྗེ་གིས་འཐེན་ཏེ་གནང་མི་གི་ཞབས་ཁྲ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ལུ་མ་དགའ་མི་ཨ་ལོ་ཆུང་ཀུ་ཅིག་ལས་འགོ་བཟུང་མི་རྒན་ཤོས་ཚུན་ཚོད་ནང་འཁོད་ན་ག་ཡང་མེད་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་དོ་རན་མེ་ཕར་གྱི་ད་རེས་ཀྱི་བདུན་ཕྲག་ཐོན་རིམ་12པ་དང་13པ་འདི་བདུན་ཕྲག་གི་མིང་ཡང་ག་ཅི་བཞག་སྟེ་ཡོད་ཟེར་བ་ཅིན་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་ཟེར་བཞག་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་དང་ང་བཅས་དོ་རན་མེ་ཕར་ནང་འགྲན་བསྡུར་འབད་མི་དྲང་དཔོན་ག་ར་གི་ཁ་ཐུག་ལས་སློབ་དཔོན་སྐལ་བཟང་རྡོ་རྗེ་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་སློབ་དཔོན་སྐལ་བཟང་རྡོ་རྗེ་ལུ་ལེགས་སོ་ཅིག་ཕུལ་ཏེ་གི་སྦེ་ལེགས་སོ་འདི་སློབ་དཔོན་ལུ་ཕྱག་མཇལ་སྦེ་ཕུལ་ཏེ་གི་སྦེ་ད་ང་བཅས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་གི་ལས་རིམ་འདི་ནཱ་ལས་མར་འགོ་བཙུགས་མ་ཕུལ་གྱི་སྔོན་མ་ང་བཅས་ཨ་རྟག་ར་ནཱ་དོ་རན་མེ་ཕར་གྱི་ལས་རིམ་ནང་ལུ་ཏེ་ཕུལ་སྲོལ་ཡོད་དོ་བཟུམ་སྦེ་ག་ཅི་ཕུལ་ནི་ཡོདཔ་སྨོ་ཟེར་བ་ཅིན་རྒྱལ་པོའི་བརྟུལ་ཞུགས་འདི་ཕུལ་ནི་ཨིན། ག་ར་ཡར་བཞེངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ག་ར་མར་བཞུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ང་བཅས་ད་རེས་ཐོན་རིམ་དོ་རན་མེ་ཕར་གྱི་ལས་རིམ་ཐོན་རིམ་12པའི་ནང་ལས་ཏེ་ལོག་སྟེ་ར་ང་བཅས་ར་གི་དྲང་དཔོན་གསུམ་ལས་དྲང་དཔོན་ཕུརཔ་བཟངམོ་ང་བཅས་ར་གི་དོ་རན་མེ་ཕར་གྱི་དྲང་དཔོན་སྦེ་བྱོན་མི་འདི་ལུ་ཏེ་ད་རེས་ཕྱི་རྒྱལ་ཏེ་ཝེཊ་ནམ་ལས་རྐྱེན་བར་ཆད་ག་ནི་ཡང་མ་བྱུང་པར་དྲང་དཔོན་ཁྱོད་ར་གི་ཕྱག་ལཱ་འདི་ཚུ་ག་ར་འབད་མེད་ལྷུན་གྱིས་གྲུབ་སྟེ་གི་སྦེ་ཏེ་ལོག་ང་བཅས་ར་གི་དོ་རན་མེ་ཕར་གྱི་གཟའ་ས་ནང་བྱོན་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་བྱོན་པ་ལེགས་སོ་དང་གཅིག་ཁར་ལེགས་སོ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ཏེ་ཆོམ་འདི་ལྟ་མ་ཞུ་ཤེས་གེ་ལགས། ལགས་སོ། གུས་ར་སྦེ་ཞུ་ཡི། ད་དེ་དང་གཅིག་ཁར་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ད་རིས་ང་བཅས་དོ་རན་མེ་ཕར་གྱི་ཐོན་རིམ་12པ་དང་ཐོན་རིམ་13པ་འདི་གི་བདུན་ཕྲག་གི་མིང་འདི་འབད་བ་ཅིན་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་ཟེར་མི་གི་བདུན་ཕྲག་འདི་ནང་ལས་མར་ང་བཅས་ཀྱིས་ཏེ་འགོ་བཙུགས་མ་ཕུལ་གྱི་སྔོན་མ་ དེ་ཚུ་ལས་ཏེ་གཟིགས་གནང་མི་ཡོངས་ལུ་ཏེ་ང་བཅས་ཀྱིས་ག་ཅི་ཞུ་སྟེ་གི་སྦེ་བཞག་ཡི་ཟེར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་རྡོ་རིང་མེ་ཕ་གི་ལས་རིམ་ནང་རུང་ཏེ་གསུང་སྐད་འགྲན་བསྡུར་གྱི་ལམ་ལུགས་དང་འཁྲིལ་ཏེ་གི་སྦེ་ག་ཅི་ཨིན་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ཝའིལཌ་ཀཱཌ་ཨེན་ཊི་ཟེར་མི་འདི་ཏེ་ང་བཅས་ནཱ་ལས་མར་ཏེ་ད་དེ་ཚུ་ལས་ང་བཅས་བཅའ་མར་གཏོགས་མི་འདི་ཏེ་དེ་ནང་ལུ་འགྲན་བསྡུར་ནང་བཅའ་མར་གཏོགས་མི་ཏེ་ན་གཞོན་ལྕོགས་གྲུབ་ཅན་ལེ་ཤ་ཅིག་ར་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ང་བཅས་ར་གི་ཁ་ཐུག་ལས་མི་ངོམ་འདི་ག་དེམ་ཅིག་ལུ་གོ་སྐབས་ཕུལ་ཏེ་གི་སྦེ་ཡོད་ཟེར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་མང་པོའི་གི་སྦུག་ལས་བཙག་ཉུང་པོའི་གི་སྦུག་ལས་གདམ་འཐུ་འབད་དེ་གི་སྦེ་ཏེ་ཁོང་མི་ངོམ་བཞི་ལུ་ཏེ་གོ་སྐབས་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མི་ངོམ་བཞི་འདི་ནཱ་གིས་ཕར་སྟོན་ད་རུང་བཏུབ་པས། ག་ཨིན་ན་སྨོ་ཚར་ཅིག་བལྟ་དགོ་པས་ཟེར་ཐུགས་བསམ་བཞེས་ཏེ་གི་བཞུགས་ནུག་སྨོ་ཤིག་ལགས། ཨ་ནི་འབད་ནི་འདི་གིས་ཏེ་ང་གིས་ནཱ་ལས་མར་ངོ་སྤྲོད་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་ཨ་ཙི་ཙི་ཚུར་ཞིབ་བལྟ་གེ་ཟེར་ཞུ་དོ་ལགས། ད་ནཱ་ལས་མར་འགོ་དང་པ་ར་ཏེ་ལྷུན་རྩེ་རྫོང་ཁག་ནང་ལས་ཨིན་པའི་གི་ཀུན་བཟང་ཆོས་སྒྲོན་ལགས། ག་ར་གི་ཁ་ཐུག་ལས་ང་བཅས་ཝའིལཌ་ཀཱཌ་ཨེན་ཊི་ནང་ལུ་བྱོན་མི་ལུ་ལེགས་སོ་ཅིག་ལགས། བྱོན་པ་ལེགས་སོ། ཀུན་བཟང་ཆོས་སྒྲོན་ལགས། ཏེ་ཁྱོད་རའི་གི་ཁ་ཐུག་ལས་ད་ད་རིས་ནཱ་རྡོ་རིང་མེ་ཕ་གི་ང་བཅས་ཝའིལཌ་ཀཱཌ་ཨེན་ཊི་འདི་ནང་ལུ་ལྷོད་སྦེ་འབདཝ་ད་ལུ་ཁྱོད་རའི་གི་སེམས་ཁ་ལུ་ཚོར་སྣང་ག་ཅི་བྱུང་ཡི། ཨ་ནི་ཅིག་ཐུང་ཀུ་ཅིག་ཞུ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ག་ཅི་ཞུ་ནི་ཡོདཔ་ཅིག་ལགས། ལས་རིམ་གཟིགས་ཞུ་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། དེ་ལས་ཏེ་ཕྱི་རུ་དང་པ་ར་རྡོ་རིང་མེ་ཕ་གི་སྡེ་ཚན་ལུ་གནམ་མེད་ས་མེད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཅིག་ཁར་ཏེ་ལས་རིམ་འདི་ད་ལྟོ་ཚུན་ཚོད་ང་ར་གིས་བལྟ་སྟེ་ར་འདུག་ཅི། གནམ་མེད་ས་མེད་སྤྲོ་བ་འདུག་ཏེ་བཅའ་མར་གཏོགས་ཡི་ཏེ་གོ་སྐབས་ཅིག་གནང་མི་ཅིག་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་ཏེ་ང་བཅས་རྡོ་རིང་མེ་ཕ་གི་ལས་རིམ་འདི་ནང་ལུ་སྤྲོ་བ་ལེན་ཏེ་གི་སྦེ་ཏེ་དེ་སྦེ་བཅའ་མར་གཏོགས་གནང་མི་འདི་ལུ་ང་བཅས་རྡོ་རིང་མེ་ཕ་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་བྱོན་པ་ལེགས་སོ་ཡོད། མར་བྱོན་བཞུགས་གནང་ལགས། ད་མི་ངོམ་གཉིས་པ་འདི་ག་ཨིན་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལས་ཏེ་ཀརྨ་དབང་ཕྱུག་ཨིན་ལགས། ཀརྨ་དབང་ཕྱུག། ག་ར་གི་ཁ་ཐུག་ལས་ཀརྨ་དབང་ཕྱུག་ལུ་ལེགས་སོ་ཅིག་ལགས། ཀརྨ་དབང་ཕྱུག་ལུ་ཡང་ཏེ་ཅོག་ར་གཅིག་སྦེ་ར་ཏེ་ང་བཅས་རྡོ་རིང་མེ་ཕ་གི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་བྱོན་པ་ལེགས་སོ་ཡོད། ཏེ་ཁྱོད་རའི་ཁ་ཐུག་ལས་ཞུ་ནི་ག་ཅི་ར་ཡོད་དེ་འབད་ས་ཅི་རུང་ཞུ་ཐུང་ཀུ་ཅིག་ཞུ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་དང་པ་ར་ང་བཅས་ར་བརྙན་ཐུང་གི་ཐོག་ལས་གཟིགས་གནང་མི་འབྲུག་མི་བསོད་ནམས་ཅན་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་རིས་རྡོ་རིང་མེ་ཕ་གི་བཟའ་ཚང་གིས་ང་ལུ་གོ་སྐབས་དེ་བཟུམ་གནང་མི་འདི་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ས་གོ་དེ་བཟུམ་ཅིག་ནང་ལྷོདཔ་ཅིག་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་ཞུ་ནི་ཨིན་ཤེས་མེད་ཟེར་ཞུ་ནི། ལགས་སོ་ལགས་སོ། ཁྱོད་སེམས་དགའ་དོ་བཟུམ་སྦེ་ང་བཅས་ག་ར་སེམས་དགའ་ཡི། ཁྱོད་ནཱ་བྱོན་ནི་འདི་གིས་ལགས། ཨ་ནི་འབད་ནི་འདི་གིས་བཀའ་དྲིན་ཆེ། ཏེ་མར་བྱོན་བཞུགས་ཏེ་བཀའ་དྲིན་བསྐྱང་གནང་། ང་བཅས་རྡོ་རིང་མེ་ཕ་གི་ལས་རིམ་ནང་ལུ་བྱོན་གནང་མི་འདི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མི་ངོམ་གཉིས་པ་འདི་ག་ཨིན་ན་ཟེར་ལ་ལུ་ཅིག་གིས་ཁ་ཙ་ཁ་ཉིནམ་ཐོན་བྱོནམ་ད་ལུ་ཏེ་མར་འོག་ལས་ཕར་ལུ་ལས་རིམ་གཟིགས་སྦེ་བཞུགསཔ་ད་ལུ་ལ་ལུ་ཅིག་གིས་ག་ཅི་གསུངས་ནུག་ཟེར་བ་ཅིན་པའོ་ཁོ་འདི་ཨིན་ཅི་མིན་ཅི་ཝའིལཌ་ཀཱཌ་ཨེན་ཊི་ནང་ལུ་འབག་འོང་དགོ་ཟེར། མོ་འདི་ཨིན་ཅི་མིན་ཅི་དགོ་ཟེར། ཏེ་ལ་ལུ་ཅིག་གིས་ཨ་ནི་སྦེ་གསུངས་ནུག་ལགས། དེ་འབདཝ་ད་ཚོགས་རྒྱན་འདི་གནང་ཡི་ག་མ་གནང་ག་ང་མི་ཤེས་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་ཏེ་མི་ངོམ་གཉིས་པ་འདི་ག་དང་ག་ཨིན་ན་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྤྱིར་བཏང་ཅིག་ལས་ཏེ་ལྷ་གསར་པ་འདི་འདྲེ་རྙིངམ་ར་དྲག་ཟེར། ཨ་ནི་སྦེ་འབད་ནི་འདི་གིས་མ་པ་ང་བཅས་ར་གི་རྡོ་རིང་མེ་ཕ་གི་ལས་རིམ་ནང་ལུ་ཏེ་ནཱ་གི་ལམ་ལུགས་དང་འཁྲིལ་སྦེ་འབདཝ་ད་ཨིན་ཅི་མིན་ཅི་ཏེ་མི་བཞི་འབད་ས་ལས་གཉིས་ནཱ་ང་བཅས་ར་གི་འགྲན་བསྡུར་འབད་མི་ནང་ལས་འབག་འོང་ནི། གཉིས་ཕྱི་ཁ་ལས་འབག་འོང་ནི་ཟེར་མི་དེ་བཟུམ་མའི་གི་ལམ་ལུགས་ག་ནི་ཡང་བཟོ་སྟེ་མེད་ཟེར་ཞུ་ནི་སྦེ་ཨིན་རུང་ཏེ་རྡོ་རིང་མེ་ཕ་གི་ལས་རིམ་འགོ་འདྲེན་པ་དང་ཏེ་ཁོང་ར་བཀོད་ཚོགས་ཀྱི་ཁ་ཐུག་ལས་གསུང་གྲོས་ཅིག་ག་དེ་སྦེ་གནང་ནུག་ཟེར་བ་ཅིན་ཏེ་ཐོན་འགྱོ་མི་ནང་ལས་སྐྱིད་ཡོད་མི་ཏེ་ཚོགས་རྒྱན་གྱིས་སྦེ་འཐུས་ཤོར་སོང་མི་ཆ་ཁྱབ་ལུ་གོ་སྐབས་ཅིག་ཕུལ་གེ་ཟེར་ཐུགས་ཐག་བཅད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ནཱ་ལས་མར་ཁོང་ཁ་ཙ་ཁ་ཉིནམ་ཏེ་ང་བཅས་ར་གི་སྡེ་ཚན་རྡོ་རིང་མེ་ཕ་གི་སྡེ་ཚན་དྲག་ཤོས་13ནང་ལས་དགོངསམ་ཞུ་སྟེ་གིས་སྦེ་འགྱོ་མི་མི་ངོམ་གཉིས་ལུ་ཏེ་ཡང་བསྐྱར་དུ་དོ་རུང་ཏེ་ཚར་གཅིག་འགྲན་བསྡུར་འབད་ནི་གི་གོ་སྐབས་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ག་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ཆུ་ཁ་ལས་ཨིན་མི་གི་བསོད་ནམས་འཕྲིན་ལས་ལགས། ང་བཅས་ག་ར་གི་ཁ་ཐུག་ལས་བསོད་ནམས་འཕྲིན་ལས་ལོག་སྟེ་ར་རྡོ་རིང་མེ་ཕ་གི་བཟའ་ཚང་ནང་ལུ་བྱོན་མི་ལུ་ལེགས་སོ་ཟེར་ཞུ་དོ་ལགས། ད་བསོད་ནམས་འཕྲིན་ལས་ཁྱོད་ར་གི་ཁ་ཐུག་ལས་ག་ཅི་ཞུ་ནི་ཡོད་དེ་འབད་ས་ཅི་རུང་ཞུ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། དང་པ་ར་རྒྱང་མཐོང་གཟིགས་ཞུ་མི་འབྲུག་མི་ཡོངས་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་རིས་ད་རྡོ་རིང་མེ་ཕ་གི་སྡེ་ཚན་ནང་ལུ་ལོག་སྟེ་ར་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཨ་ནི་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། སེམས་དགའ་ཡི་ག། གནམ་མེད་ས་མེད་སེམས་དགའ་ཡི་ལགས། ལགས། ཏེ་ཁ་ཙ་ཁ་ཉིནམ་འདི་ནཱ་ལས་བྱོན་སྦེ་སྦེ་ག་དེ་ཕྱག་ལཱ་ག་ཅི་གནང་བཞུགས་ཡི། ཏེ་མནོ་བསམ་ག་ཅི་བཏང་བཞུགས་ཡི། ཝའི་ག་དེ་ག་དེ་འབདཝ་དྲག་ག་ཟེར་ཐུགས་བསམ་བཞེས་ཅི་ག། ནཱ་ལས་དགོངས་ཞུ་འབད་བའི་འགྱོ་བའི་གི་ཉིནམ་འདི་ལས་འགོ་བཙུགས་ཏེ་མ་པ་ལས་ར་སེམས་མ་དགའ་བར་ར་སྡོད་ཡི་ལགས། ཨིན་ན་ཨིན་ན། ཏེ་ང་བཅས་ཁྱོད་བཟུམ་སྦེ་སེམས་མ་དགའ་བར་ར་སྡོད། ཏེ་བསོད་ནམས་འཕྲིན་ལས་ཡར་སོ་ཡི། ད་ག་དེ་འབདཝ་ཟེར་མནོ་སྦེ་སྦེ་ར་ཨ་ནི་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་རུང་ཡང་བསྐྱར་དུ་ད་རིས་ནཱ་བྱོན་མི་འདི་ལུ་ཡང་བསྐྱར་དུ་ང་བཅས་ག་ར་གི་ཁ་ཐུག་ལས་ལེགས་སོ་ཅིག་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ད་དེ་དང་གཅིག་ཁར་མི་ངོམ་བཞི་པ་འདི་ག་ཨིན་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་ ཐུགས་བཞེད་གནང་མི་དེ་ར་ཨིན་ཟེར་ཞུ་ནི་སྦེ་ང་ར་གིས་ག་དེམ་ཅིག་ཤེས་ལགས། ཏེ་ཨ་ནི་འབདཝ་ད་ནཱ་བུ་གིས་ཝའི་ཁོ་ལོག་བཙུགས་ད་རུང་ཨེན་ཊི་བཏང་ནུག་ཝའི། ཝརལཌ་ཀབ་ཨེན་ཊི་ནང་ལུ་ཁོ་ག་དེ་སྦེ་ཨིན་རུང་དགོ་པས་ཟེར་ཐུགས་བསམ་བཞེས་མི་དེ་ར་ཨིན། ཁོ་ག་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་དེ་ཚེ་ཏེ་ནཱ་ལས་དོམ་སྔོ་དེ་ར་སྔོ་སྟེ་གི་སྦེ་བྱོན་མི་དེ་ག་སྨོ་ཟེར་བ་ཅིན་བདེ་ཆེན་རྡོ་རྗེ་ཨིན་ཟེར་ཞུ་དོ་ལགས། ག་ར་གི་ཁ་ཐུག་ལས་བདེ་ཆེན་རྡོ་རྗེ་ལུ་ལེགས་སོ་ཅིག་ལགས། ལོག་སྟེ་ར་ང་བཅས་ནཱ་རྡོ་རིང་མི་ཕ་གི་བཟའ་ཚང་ནང་ལུ་བྱོན་མི་དེ་ལུ་ང་ཁ་ཐུག་ལས་བཀྲ་ཤིས་བདེ་ལེགས་བྱོན་པ་ལེགས་སོ་ཨིན། ད་ཁྱོད་རའི་ཁ་ཐུག་ལས་ག་ཅི་ཞུ་ནི་ཡོད་དེ་འབད་ས་ཅི་རུང་ཞུ་སྟེ་ག་ར་བཞག་གནང་ལགས། ཞུ་བ་ཆོག་ཁྱད་མེད་ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། རྡོ་རིང་མི་ཕ་གི་ཨ་ནི་ལུ་ལགས། རྡོ་རིང་མི་ཕ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་ལོག་འབོ་གནང་མི་འདི་ལུ། ཏེ་མ་པ་ཐེངས་འགྱོ་དེ་ཡང་ག་མ་འགྱོ། ཏེ་འགྱོ་ཅི་ར་ད་རུང་ལོག་ཐོབ་སྦེ་ཏེ་གནམ་མེད་ས་མེད་ཏེ་ནཱ་ལས་འགྱོ་བའི་སྐྱོ་བའི་ཁྲིད་ནང་ཏེ་ནཱ་ཆ་རོགས་དང་ཚུ་འབདཝ་ད་ལུ་ཨ་ཙི་འགྱོ་འགྱོ་མས། ད་རུང་ལོག་སྟེ་ར་སེམས་དགའ་ཡི། ཏེ་ད་རུང་ཡང་ཐུགས་སྤྲོ་བའི་ལས་རིམ་ཕུལ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གཟིགས་མི་ཚུ་ལུ་ལགས། ཏེ་ནཱ་བཞུགས་མི་ག་ར་ལུ་བཀའ་དྲིན་ཆེ་ལགས། ལགས། ད་ཨ་ནི་དེ་ཚེ་ནཱ་ལས་བྱོན་སྦེ་སྦེ་ཏེ་ཉིནམ་འདི་ཉིནམ་གསུམ་བཞི་ཅིག་ལས་བརྒལ་མ་འགྱོ་བས་སྨོ། ཏེ་ནཱ་ལས་བཀོད་ཚོགས་ཀྱིས་ལོག་དེ་བཞིན་ཁྱོད་ལུ་གོ་སྐབས་ཅིག་རོགས་གནང་། རྡོ་རིང་མི་ཕ་གིས་ཨ་ནི་སྦེ་ཏེ་ལོག་སྟེ་ར་ཁྱོད་འོང་ནི་གི་གོ་སྐབས་ཅིག་དེ་སྦེ་འབད་ནུག་ཟེར་ཁྱོད་ར་ལུ་བརྒྱུད་འཕྲིན་ལྷོད་ལྷོདཔ་འོང་མས་སྨོ། བརྒྱུད་འཕྲིན་འདི་ལྷོདཔ་ཅིག་ཁྱོད་ཚོར་སྣང་ག་ཅི་བཟུམ་ཅིག་བྱུང་ཡི། ཨ་ཙི་ཅིག་འདི་ད་གོ་སྐབས་ཅིག་ཐོབ་མས་ཟེར་མནོ། ཚོར་སྣང་ཟེར་ག་ཅི་སླབ་ན་མི་ཤེས་པས་ལགས། ད་སེམས་དགའཝ་ཨིན་ན་ག་ཅི་སྦེ་ཨིན་ན་མ་ཤེས་པས། སྟོན་གསུམ་མེདཔ་ཅིག་སྨོ། དཔེ་བཞག་རུང་བཞག་མ་བཏུབ་ཅིག་སྨོ། ཨ་ཙི་ཅིག་ཡ་ཟེར། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ལགས་སོ། ད་ཨ་ནི་ལས་ཕར་ད་ཚུར་འགྲན་བསྡུར་འདི་མ་བཏུབ་བཏུབ་སྦེ་འབད་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཡང་བསྐྱར་དུ་ང་བཅས་ག་ར་གིས་དོ་རུང་ཁོང་བཞི་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་འབདན་ཏེ་ད་གཟིགས་གནང་མི་ཡོངས་ལུ་ཡང་ཏེ་རྡོ་རིང་མི་ཕ་གི་ལས་རིམ་ཕུལ་མི་དང་གསལ་བཤད་པ་ང་ར་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་ཡང་གསོལ་འདེབས་ཅིག་ལགས། ཏེ་ནཱ་ལས་ང་བཅས་ཀྱིས་ཚོགས་རྒྱན་གྱི་གྲུབ་འབྲས་དང་འཁྲིལ་ཏེ་གི་སྦེ་དྲང་དཔོན་གྱི་སྐུ་དང་འཁྲིལ་ཏེ་གི་སྦེ་དགོངས་ཞུ་འབད་ནི་གི་ལས་རིམ་འདི་ཕུལ་བའི་སྒང་ལས་ཏེ་མཐའ་མའི་མཐའ་མཇུག་ལྷོད་པའི་ཨིན་ཟེར་ཞུ་དོ་ལགས། ཨ་ནི་མཐའ་མའི་མཐའ་མཇུག་འདི་མ་ལྷོད། ཨ་ནི་རང་གིས་མནོ་མི་གི་མི་ངོམ་ལྕོགས་གྲུབ་ཡོད་མི་ཆ་ཁྱབ་དེ་སྦེ་བྱོནམ་ད་ལུ་ཐུགས་ཀྱིས་བཟོད་ར་མི་ཚུགས་པས་ག་ཤི་ལགས། བཟོད་ར་མ་ཚུགས་པ་ཅིན་བཟོད་ར་མ་ཚུགས་པའི་གི་རྒྱབ་སྐྱོར་དེ་ག་དེ་དྲག་དྲག་ར་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མར་འོག་ལས་ཕར་ལུ་ཁོ་ཐོན་འགྱོ་བ་ལུ་མི་བཏུབ་ཟེར། ཁོ་བཞག་ར་བཞག་དགོ་ཟེར། རྡོ་རིང་མི་ཕ་གི་སྡེ་ཚན་གྱིས་ཁོ་དགོ་ར་དགོ་ཟེར་གསུང་བཞུགས་ཙམ་ཅིག་རྩ་དང་པོ་ལས་ར་ཏེ་དེ་གིས་ཕན་པ་ཅིག་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་བ་འདི་ར་ཕན་པ་འདི་ག་ཅི་སྨོ་ཟེར་བ་ཅིན་མི་ངོམ་འདི་ལྕོགས་གྲུབ་འདུག་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཝའི་ཁོ་ལུ་འབདན་འོས་འབབ་ཡོད་ར་ཡོད་སྨ་རེ་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་འདི་ར་ཁག་ཆེ་ཟེར་ཞུ་དོ་ལགས། རྡོ་རིང་མི་ཕ་གི་ལས་རིམ་འདི་ནང་ལུ་ང་བཅས་དྲང་དཔོན་གྱི་སྐུ་འདི་བརྒྱ་ཆ་ལས་50་ཨིན་ལགས། མི་མང་གི་ཚོགས་རྒྱན་འདི་བརྒྱ་ཆ་ལས་50་ཨིན་ཟེར་ཞུ་དོ་ལགས། བདུན་ཕྲག་གཅིག་ཁ་བ་རི་བ་ཡང་ཚོགས་རྒྱན་བཙུགས་ནི་གི་དུས་ཚོད་མེད། གོ་སྐབས་མེད་ཟེར་ཞུ་དོ་ལགས། རེས་གཟའ་པ་སངས་ཀྱི་ཕྱི་རུ་ཆུ་ཚོད་9:30་ལས་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6:30་ཚུན་ཚོད་ཨ་ནེམ་ཅིག་ལས་བརྒལ་ཚོགས་རྒྱན་གནང་ནི་གི་གོ་སྐབས་མེད། ཨ་ནེམ་ཅིག་གི་ནང་ན་ལུ་ནཱ་བུ་གིས་ག་དེ་དྲག་དྲག་མི་ངོམ་ལྕོགས་གྲུབ་ཡོད་མི་ཆ་ཁྱབ་གདམ་འཐུ་མཛད་དེ་བཀའ་དྲིན་བསྐྱང་གནང་ཟེར་ང་ར་གསལ་བཤད་པ་དང་རྡོ་རིང་མི་ཕ་གི་ཁ་ཐུག་ལས་ཏེ་གསོལ་འདེབས་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་འབདན་ང་བཅས་ནཱ་ལས་མར་རྡོ་རིང་མི་ཕ་གི་ལས་རིམ་འདི་ཏེ་ད་གོ་རིམ་བཞིན་དུ་ཏེ་ད་རིས་ཀྱི་བདུན་ཕྲག་གི་འདི་ཏེ་མ་ཕུལ་གྱི་སྔོན་མ་ཏེ་ང་བཅས་ཨ་རྟག་ར་རྡོ་རིང་མི་ཕ་ནང་ལུ་སྟོན་སྲོལ་ཡོད་དོ་བཟུམ་སྦེ་དེ་ཚེ་གི་རེས་གཟའ་ཉི་མའི་གི་ཕྱི་རུ་ཆུ་ཚོད་4:30་4:30་ཚུན་ཚོད་ལུ་ཏེ་ཁྱེད་ར་དྲ་ཤོག་བརྒྱད་ནང་ལུ་ལྷོད་མི་ཆ་ཁྱབ་ལུ་མི་མང་གི་ཁ་ཐུག་ལས་ཚོགས་རྒྱན་གྱི་རྒྱབ་སྐྱོར་འདི་ཚུ་ག་དེ་སྦེ་གནང་ཡི་ག་ཨ་ནི་ཚར་གཅིག་བལྟ་གེ་ཟེར་ཞུ་ནི་སྦེ་ཨིན། མཆོག་གི་དབང་མོ་བརྒྱ་ཆ་ལས་10། ཉི་མ་བཟང་པོ་བརྒྱ་ཆ་ལས་4། འཇམ་དབྱངས་ཆོས་སྒྲོན་བརྒྱ་ཆ་ལས་2། ལས་ཀྱི་རྡོ་རྗེ་བརྒྱ་ཆ་ལས་1། བསོད་ནམས་ལྷ་སྒྲོན་བརྒྱ་ཆ་ལས་3། བསྟན་འཛིན་ཆོས་གྲགས་བརྒྱ་ཆ་ལས་2། འཕྲིན་ལས་ནོར་བུ་བརྒྱ་ཆ་ལས་6། མཇུག་ར་ཚེ་དབང་འཕྲིན་ལས་བརྒྱ་ཆ་ལས་1་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཏེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཁོང་དྲ་ཤོག་བརྒྱད་ནང་ལུ་ལྷོད་མི་ཆ་ཁྱབ་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་དེ་ཏེ་གནང་གནང་མི་ནང་མ་གནང་མི་མ་གནང་མི་ནང་ཡང་ཕྱེ་མ་ཚུགསཔ་ཅིག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ལ་ལོ་ཅིག་ཡར་ལས་ར་ལྷོད་སོང་ནུག། ལ་ལོ་ཅིག་མར་ཏེ་མར་སྦེ་ར་ལུས་སོང་ནུག་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་ལྟ་མ་ཆུ་ཚོད་6:30་ཀྱི་ཡོད། དོ་རུང་ནངས་པ་ཆུ་ཚོད་4:30་ཀྱི་ཡོད། ཆུ་ཚོད་6:30་ཀྱི་ཡོད་ལགས། ཨ་ནི་འབདཝ་ད་ཏེ་ད་ལྟོ་ཏེ་ཨ་ཙི་བློ་བདེ་ཏོག་ཏོ་སྦེ་བཞུགས་ད་རུང་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་གི་ཏེ་ལས་རིམ་འདི་ནང་ལས་མར་ཕུལ་ནི་འགོ་བཙུགས་ནི་འབདཝ་ཅིག་ར་ག་ཅི་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཨཔ་རྡོ་རྗེ་དང་ཨམ་པདྨ་གདོང་ཁ་ལུ་ཇ་འདི་བཀང་བཞག་སྦེ་སྦེ་ད་ནཱ་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཡོད་ཙང་དོ་རུང་ནཱ་གི་ཐུགས་བཞེད་གནང་མི་གི་མི་ངོམ་གཉིས་དོ་རུང་ནཱ་ང་བཅས་རྡོ་རིང་མི་ཕ་གི་བཟའ་ཚང་ནང་ལུ་ལོག་ཐོན་ནུག་ཟེར་ཏེ་གནམ་མེད་ས་མེད་ལས་རིམ་ལུ་གཟིགས་སྤྲོ་བ་ལེན་སྡོད་པས་ཟེར་གདོང་ཁར་བཀང་བཞག་པའི་གི་ཇ་འདི་ཁྱོནམ་ཐལ་སོང་ནུག་ལགས། ཨ་ནི་འབད་ནི་འདི་གིས་གསོལ་ཇ་བཞེས་ཕུལ་མི་གི་ཁྱབ་བསྒྲགས་དེ་གཟིགས་ཏེ་བཀའ་དྲིན་བསྐྱང་གནང་ལགས། ལེའུ་སོ་ད་གེ། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་ཀྱི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། རྣམ་གཡེང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་གིས་རྒྱབ་སྐྱོར་མཛད་དེ་གནང་མི་གི་དོ་རུང་མེ་ཕག་གི་ལས་རིམ་ཐོན་རིམ་12པ་འདི་ད་འབདན་ནཱ་ལས་མར་ད་ཅི་གོང་ལས་ཞུ་དོ་བཟུམ་སྦེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ཏེ་ནཱ་ལས་མར་འཐེན་ནི་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ད་ཅི་གཟིགས་གནང་མི་ཚུ་གིས་མ་མཁྱེནམ་ག་ནི་ཡང་མེད། ད་རེས་ཀྱི་བདུན་ཕྲག་འདི་གི་མིང་འདི་འབད་བ་ཅིན་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་ཟེར་མི་གི་ལས་རིམ་འདི་ང་བཅས་ནཱ་ལས་མར་ད་ཚོར་སྣང་ཅན་གྱི་ཞབས་ཁྲ་ལགས། རྫོང་ཁ་གི་ཐོག་ལུ་ཞུ་བ་ཅིན་བརྗོད་དོན་འདི་གི་མིང་འདི་ཨ་ནི་ཨིན་པས་ཟེར་ཞུ་ནི། ཚོར་སྣང་ཅན་གྱི་གླུ་གཞས་ཚོར་སྣང་ཅན་གྱི་ཞབས་ཁྲ་འདི་ད་ནཱ་ལས་མར་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ཏེ་འགོ་བཙུགས་ནི་ཨིན་མི་འདི་ལུ་ནཱ་གུ་ཡང་གནམ་མེད་ས་མེད་ཐུགས་ཀྱི་སྤྲོ་བ་དང་དང་སྣང་གཞན་དང་མ་འདྲཝ་ཅིག་སྦེ་ར་ལེན་དེས་སྨོ་ཤིག་ལགས། ལེན་པ་ཅིན་ནཱ་ཁྱེད་ར་རྐྱངམ་ཅིག་གཟིགས་ཏེ་གིས་སྦེ་བཞུགས་མ་གནང་པར་ང་བཅས་ཀྱི་ལས་རིམ་འདི་ཤེར་ཅིག་མཛད་བཀའ་དྲིན་བསྐྱང་གནང་ལགས། Sharing is loving གསུངས་མི་འདི་སྨོ་ཤིག་ལགས། ཨ་ནི་འབདཝ་ད་ལུ་ཤེར་ཅིག་མཛད་ད་དེ་ལགས། གཞན་མི་གིས་མཐོང་དོ་གཞན་མི་གིས་བལྟ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་གི་ལས་རིམ་འདི་འགོ་མ་བཙུགས་པའི་གི་སྔོན་མ་ག་ཅི་ཕུལ་ནི་ཨིན་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་དོ་རུང་མེ་ཕག་གི་ལས་རིམ་ནང་ལུ་ཐོན་རིམ་12པའི་གི་ནང་ལུ་དྲག་ཤོས་བརྒྱད་ནང་ལྷོད་མི་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་རེས་ནཱ་ཝའིལཌ་ཀཱཌ་ཨེན་ཊི་རི་ནང་ལུ་བྱོན་མི་གི་ཁོང་བཞི་འདི་ལུ་བྱོན་པ་ལེགས་སོ་གི་བསུ་བ་དང་འབྲེལ་ཏེ་གིས་སྦེ་ག་ཅི་ཕུལ་ནི་ཨིན་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་འགོ་དང་པ་ར་ང་བཅས་དོ་རུང་མེ་ཕག་གི་བརྗོད་དོན་གྱི་གླུ་གཞས་འདི་ཏེ་ནཱ་ལས་མར་འཐེན་ཕུལ་ནི་ཨིན། ཨ་ནི་གཟིགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བྱིན་རླབས་ཅན་གྱི་མགུར་མ། ཆོས་དབྱངས་རྣམས་ཀྱི་འབྱུང་གནས་དོ་རུང་མེ་ཕག། རྒྱུད་སྡེ་ཞུ་བའི་གཞུང་སྒྲ། མདའ་རྣམས་གཙུག་གི་རྒྱན་ཆ་དོ་རུང་མེ་ཕག། ན་གཞོན་འཇོན་ཐང་ལྡན་ས་དོ་རུང་མེ་ཕག། གོ་སྐབས་འདྲེན་པའི་མཛད་ས་དོ་རུང་མེ་ཕག། སྔོན་ཆད་མཁས་མི་དོ་ར་དོ་རུང་མེ་ཕག། སྤྲོ་བའི་ཚོགས་ལམ་བཟང་ས་དོ་རུང་མེ་ཕག་ཚོགས་ལ་ཐུག་དོ། གསུང་དབྱངས་མཆོད་པ་གོང་མའི་སྙན་ལ་ཕུལ། གོང་མ་དགྱེས་པའི་དངོས་གྲུབ་བསོད་ནམས་བསགས་པར་ཤོག། ན་གཞོན་འཇོན་ཐང་ལྡན་ས་དོ་རུང་མེ་ཕག། གོ་སྐབས་འདྲེན་པའི་མཛད་ས་དོ་རུང་མེ་ཕག། སྔོན་ཆད་མཁས་པའི་དོ་ར་དོ་རུང་མེ་ཕག། སྤྲོ་བའི་ཚོགས་ལམ་བཟང་ས་དོ་རུང་མེ་ཕག་ཚོགས་ལ་ཐུག་དོ། གྲོགས་ངེ་གི་ཆ་རོགས་གླུ་དབྱངས་གསན་གནང་བཞུགས། ན་གཞོན་འཇོན་ཐང་ལྡན་ས། རྡོ་རིང་མི་ཕམ་གོ་སྐབས་བྱིན་པའི་མཛད་ས། རྡོ་རིང་མི་ཕམ་སྙན་ཆ་མཁས་པའི་དོ་ར། རྡོ་རིང་མི་ཕམ་སྤྲོ་བའི་ཚོགས་ལམ་བཟང་ས། རྡོ་རིང་མི་ཕམ་ཚོགས་ལམ་འདི་དོ། ལགས་སོ། བཀའ་དྲིན་ཆེ་ལགས། ཀ་ར་མ་བྱོན་པར་ཤོག་ལགས། བྱོན་པར་ཤོག། ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཨ་ནི་འདི་ང་བཅས་དྲག་ཤོས་བརྒྱད་ནང་ལུ་ཡོད་མི་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་རེས་ནཱ་ཝའིལཌ་ཀཱཌ་ཨེན་ཊི་ནང་ལུ་ཏེ་མི་ངོམ་བཞི་བྱོན་མི་འདི་ལུ་བྱོན་པ་ལེགས་སོ་གི་བསུ་བ་དང་འབྲེལ་ཏེ་གིས་སྦེ་ཏེ་དེ་སྦེ་ཕུལཝ་ཨིན་ཟེར་ཞུ་དོ་ལགས། ང་བཅས་ག་ར་གི་ཁ་ཐུག་ལས་ཡང་བསྐྱར་དུ་ཁོང་བཞི་ལུ་ཏེ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་བདུན་ཕྲག་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ད་སྦེ་ནཱ་ལས་མར་འཐེན་ནི་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ཨིན་རུང་ཏེ་ད་རེས་ནཱ་དྲག་ཤོས་བརྒྱད་ནང་ལུ་ལྷོད་མི་ཆ་ཁྱབ་ཀྱིས་ཏེ་འགོ་མ་བཙུགས་པའི་གི་སྔོན་མ་ཏེ་ལས་རིམ་འདི་དང་པ་ར་ཏེ་ག་དང་ག་གིས་སྦེ་ཕུལ་ནི་ཨིན་མོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ད་རེས་ནཱ་ཝའིལཌ་ཀཱཌ་ཨེན་ཊི་ནང་ལྷོད་མི་གི་ཁོང་མི་ངོམ་བཞི་འདི་གི་ཁ་ཐུག་ལས་དང་པ་ར་ཁོང་བཞི་གིས་ཕུལ་ནི་ཨིན་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཁ་གསལ་སྦེ་མཁྱེན་དགོཔ་ཅིག་ཏེ་ད་ཁོང་བཞི་གི་ཁ་ཐུག་ལས་ལས་རིམ་ནང་ལས་མར་ཕུལ་སྦེ་འབདཝ་ད་ལུ་ཏེ་དྲང་དཔོན་གྱི་ཁ་ཐུག་ལས་བཀུག་ཡང་མི་གནང་ཟེར་ཞུ་ནི་སྦེ་ཨིན་ལགས། ནངས་པ་ཕྱི་རུ་ཆུ་ཚོད་9:30ལས་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6:30ཚུན་ཚོད་ཀྱི་ནང་འཁོད་ལུ་ཏེ་བརྒྱ་ཆ་ལས་100དབང་ཚད་འདི་ཏེ་ང་བཅས་ཝའིལཌ་ཀཱཌ་ཨེན་ཊི་ནང་མི་ངོམ་བཞི་ཡོད་ས་ལས་མི་ངོམ་གཉིས་རྐྱངམ་ཅིག་ལས་བརྒལ་ང་བཅས་ཀྱིས་ནཱ་གདམ་འཐུ་འབད་དེ་གིས་སྦེ་བཞག་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཤུལ་མ་གི་ཏེ་བདུན་ཕྲག་ནང་ལུ་ཏེ་ང་བཅས་ཀྱིས་མི་ངོམ་གཉིས་དགོངས་ཞུ་འབད་དེ་གིས་སྦེ་བྱོན་དགོཔ་ཐོན་འོང་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་འབདན་རྡོ་རིང་མི་ཕམ་གྱི་ལས་རིམ་ནང་ལུ་མི་ངོམ་16ཡོདཔ་འདི་སྡོད་དགོ་ཟེར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཐུགས་བཞེད་རྐྱངམ་ཅིག་གནང་སྟེ་གིས་སྦེ་མ་བཞུགས་པར་ནངས་པ་ཕྱི་རུ་ཆུ་ཚོད་9:30ལས་ཏེ་ཁོང་ལུ་འོས་འབབ་ག་ཡོད་མི་འདི་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ཡང་བསྐྱར་དུ་ཞུ་བ་ཅིན་ད་ལྟོ་ནཱ་ལས་མར་ཁོང་བཞི་གི་ལས་རིམ་ཕུལཝ་ད་ལུ་དྲང་དཔོན་གྱི་ཁ་ཐུག་ལས་བཀུག་ག་ནི་ཡང་མེད་ལགས། ཨིང་སྐད་ནང་ཞུ་བ་ཅིན་ཨོན་ལི་ཏེ་ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་རྐྱངམ་ཅིག་ཨིན་ཟེར་ཞུ་དོ་ལགས། ཨ་ནི་ཅིག་ནཱ་བུ་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ད་འབདན་ང་བཅས་ཀྱིས་ནཱ་ལས་མར་ལས་རིམ་འདི་འགོ་བཙུགས་ནི་གི་དོན་ལུ་ལེགས་སོ་ཅིག་ལགས། ད་ལས་རིམ་འདི་ནང་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ཝའིལཌ་ཀཱཌ་ཨེན་ཊི་ནང་ལུ་ཁོང་མི་ངོམ་བཞི་བྱོན་ས་ལས་འགོ་དང་པ་ར་ག་ཨིན་མོ་ཟེར་བ་ཅིན་ཆུ་ཁ་ལས་ཨིན་མི་གི་བསོད་ནམས་འཕྲིན་ལས་ཀྱི་ཁ་ཐུག་ལས་ཏེ་ནཱ་ལས་མར་འགོ་དང་པ་ར་ལས་རིམ་འདི་ཁོ་གི་ཁ་ཐུག་ལས་སྦེ་ཕུལ་ནི་ཨིན་ཟེར་ཞུ་དོ། ཏེ་ཁྱོད་ར་བཟུམ་ཅིག་འབད་དེ་འབད་ས་ཅིག་རུང་ཁ་ཙ་ཁ་ཉིནམ་ཕུལ་ཡི། ཏེ་ད་རེས་དབྱངས་སྒྲོག་བང་སྒྲོག་ག་ནི་ཡང་མ་གསལ་བར་ལེགས་ཤོམ་སྦེ་སྤྱན་འབུལ་ཕུལ། གཟིགས་གནང་མི་ཡོངས་ཀྱིས་ད་འབདན་ལེགས་ཤོམ་སྦེ་གཟིགས་ཏེ་གིས་སྦེ་འོས་འབབ་འདུག་ཟེར་མནོ་བ་ཅིན་ཏེ་ནངས་པ་ཕྱི་རུ་ལས་ར་ཚོགས་རྒྱན་གྱི་རྒྱབ་སྐྱོར་གནང་ནི་འདི་འགོ་བཙུགས་གནང་ཟེར་ཞུ་ནི་སྦེ་ཨིན། ལགས་སོ་ལགས། ཚེ་རབས་ལས་ཚེ་རབས་སྦེ་མི་དབང་བཀའ་དྲིན་ག་དེ་སྦེ་བརྩམས་ན་སྨོ། སངས་རྒྱས་དངོས་སུ་ཟེར་རུང་དེ་ཅིག་ལྷག་སྟེ་མི་འོང་། སྐྱབས་སུ་མཆིའོ་མི་དབང་། སྐྱབས་སུ་མཆིའོ་སྐྱབས་རྗེ། དགྲ་དགའ་ གསུམ་དང་དེ་གསུམ་པ་ཁྱེད་སླབ་ཡོད་ད་ལེ་རྒྱབ་ཡོད་ལོ། ང་བཅས་འབྲུག་མི་ཡོངས་ལས་བཀའ་དྲིན་ཆེ། བཀའ་དྲིན་ཆེ། བློན་ཆེན་སྐུ་སྒེར་དོ་ང་བཅས་མི་སེར་གྱི་མཐའ་དོན་ལུ་ནི་མི་རྗེ་སྐུ་སྒེར་དོ་ང་བཅས་མི་སེར་གྱི་མཐའ་དོན་ལུ་ཁྱེད་ཆོས་འདི་བཟུམ་འབྲུག་ལུ་མ་འཁྲུངས་ན་ད་རིས་འབྲུག་མི་དཀའ་ངལ་མྱོང་དོ། ཐབས་ཤེས་བཟང་པོ་ལས་འབྲུག་མི་ཉེན་ཁ་ཆུང་། བཀའ་དྲིན་ཆེ། བཀའ་དྲིན་ཆེ། ག་ར་གིས་བསོད་ནམས་འཕྲིན་ལས་ལུ་ལེགས་སོ་ཅིག་བཀའ་དྲིན་ཆེ་ཟེར་ཞུ་དོ་ལགས། ད་དེ་དང་གཅིག་ཁར་བསོད་ནམས་འཕྲིན་ལས་ཀྱི་ཁ་ཐུག་ལས་ནཱ་ལས་མར་ཏེ་གཟིགས་གནང་མི་ཡོངས་ལུ་ཏེ་ཁ་ཙ་ཁ་ཉིནམ་ཁོ་རའི་གི་ལྕོགས་གྲུབ་འདི་ག་དེ་སྦེ་ཡོད་ག་ཏེ་སྟོན་ཡི་ཟེར་ཞུ་དོ་ལགས། ད་རིས་ཡང་བསྐྱར་དུ་ཏེ་ཝའིལཌ་ཀཱཌ་ཨེན་ཊི་ནང་ལུ་བཙག་འཐུ་གྲུབ་སྟེ་གི་སྦེ་ད་རིས་དེ་སྦེ་སྟོན་ཡི་ཟེར་ཞུ་དོ། ཨ་ནི་འབདཝ་ད་དྲང་དཔོན་གྱི་ཁ་ཐུག་ལས་བཀུར་སྟི་འདི་མེད། ཨིན་རུང་ཏེ་གསུང་ནི་བཅའ་ནི་རེ་ཡོདཔ་འདྲཝ་ཅིག་འབད་བ་ཅིན་དྲང་དཔོན་གསུམ་ལས་ག་གིས་གོ་སྐབས་བཞེས་གནང་རུང་དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ལགས། ལགས་མཉམ་རོགས་བཀྲ་ཤིས་བདེ་ལེགས་ལགས། བཀའ་དྲིན་ཆེ། ཏེ་ཁ་ཙ་ཁ་ཉིནམ་ཁྱོད་ར་དགོངསམ་ཞུ་འགྱོཝ་ད་ཏེ་ང་ར་ལས་རིམ་ནང་བཅའ་མར་གཏོགས་པར་ལྷོད་མ་ཚུགས། ཏེ་ཅིག་ཅིག་མི་ཤེས་ནི་འདྲས་མནོ་ཡི་ལགས། ཏེ་ད་རིས་ལོག་ལྷོད་འབདཝ་ད་ཏེ་ཁྱོད་ར་ཡང་ལོག་བཅའ་མར་གཏོགས་ནི་གི་གོ་སྐབས་ཐོབ་ནུག། ཏེ་དེ་ལུ་སེམས་དགའ་ཡི། བཀྲ་ཤིས་བདེ་ལེགས་ཡོད་ཟེར་སླབ་ནི་ཐུག་གོ་ལགས། བཀའ་དྲིན་ཆེ། རྟེན་འབྲེལ་བཟང་ནུག་སྨོ་ཤིག་ལགས། ནཱ་གཉིས་ཆ་ར་མཉམ་རོགས་ཨིན་པས་སོང་ད་རིས་ནཱ་བྱོནམ་ཅིག་ཏེ་ཚེ་དབང་འཕྲིན་ག་ཅི་ལོ་བསོད་ནམས་འཕྲིན་ལས་ནཱ་ལྷོད་སྦེ་སྨོ་ཤིག་ལགས། ཨིན་མས་ལགས། ལགས་ལགས། སེམས་དགའ་ཡི་ལགས། བྱོན་པ་ལེགས་སོ། ལོག་སྟེ་ར། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། ད་བསོད་ནམས་དྲང་དཔོན་སྐྱིད་ལ་འོམ་གྱི་ཁ་ཐུག་ལས་ཏེ་གསུང་ནི་ཡོད་པ་ཅིན་ག་ཅི་ར་གསུང་ནི་ཡོད་རུང་གསུང་བཀའ་དྲིན་བསྐྱང་གནང་ལགས། ཁོ་གི་དགའ་འཛུམ་འདི་ལོག་ལྟ་ནི་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཝའི། དྲང་དཔོན་ཁྱོད་དགའ་འཛུམ་ནཱ་ལས་ལྟ་དགོ་མནོ་ཞུ་ཞུཝ་མེན་ན། ང་ཁ་ཙ་ཁ་ཉིནམ་ནཱ་དྲང་དཔོན་ཕུརཔ་བཟངམོ་ནཱ་ལས་དྲན་ཏེ་སྡོདཔ་བཟུམ་སྦེ་སྐྱིད་ལ་འོམ་ནཱ་ཨ་ནི་ག་ཅི་ལོ་བསོད་ནམས་འཕྲིན་ལས་ནཱ་ལས་ར་དགའ་འཛུམ་ལྟ་དགོ་མནོ་ཞུ་ཞུཝ་འོང་ནི་མས་ཟེར་ཞུ་དོ། ཨིན་རུང་ཏེ་དྲང་དཔོན་གྱིས་དེ་སྦེ་གསུང་མི་འདི་ཚུ་ཁྱོད་རའི་གི་ལྕོགས་གྲུབ་འདི་ཚུ་ག་དེམ་ཅིག་ཡོད་ག། ང་བཅས་ར་ནཱ་ཁ་ཙ་ཁ་ཉིནམ་ང་ཁྱོད་ར་དགོངས་ཞུ་འབད་བྱོནམ་ད་ཞུ་དོ་བཟུམ་སྦེ་ཨིན། ང་བཅས་ར་ཆ་ཁྱབ་ཀྱི་བར་ན་ལུ་མཐུན་ལམ་དང་མཐུན་སྒྲིལ་འདི་ཚུ་དམ་ཟབ་ག་དེམ་ཅིག་འགྱོ་འགྱོཝ་ཨིན་ན་ཨ་ནི་འདི་ཚུ་གི་རྟགས་མཚན་ཨིན་ཟེར་ཞུ་དོ་ལགས། ད་ཏེ་བསོད་ནམས་འཕྲིན་ལས་ཀྱི་ཁ་ཐུག་ལས་ནཱ་ལས་མར་ཁོ་རའི་གི་ལྕོགས་གྲུབ་འདི་སྟོན་ཕུལ་ད་ཡི་ཟེར་ཞུ་དོ། ད་ཁོ་གི་ལྕོགས་གྲུབ་འདི་མ་པ་ཁ་ཙ་ཁ་ཉིནམ་ལས་ར་སྟོན་ཕུལ་ཚར་ཡི། ཏེ་ཨིན་རུང་ད་རིས་ནཱ་ཝའིལཌ་ཀཱཌ་ཨེན་ཊི་ནང་ལུ་བཙག་འཐུ་གྲུབ་སྟེ་གི་སྦེ་ཏེ་ད་ལྟོ་ནཱ་ལས་མར་ཞབས་ཁྲ་འདི་འགོ་བཙུགས་ལོང་མེད་པར་ཏེ་ཞབས་ཁྲ་འདི་ལེགས་ཤོམ་ཅིག་སྦེ་ར་གདམ་ཁ་རྐྱབ་ཕུལ་ཏེ་ཏེ་དེ་ལུ་ང་ར་གི་ཁ་ཐུག་ལས་ལེགས་སོ་དང་གཅིག་ཁར་བཀའ་དྲིན་དགའ་ཚོར་ཡོད་ཡོད་ཟེར་ཞུ་ནི་དང་གཅིག་ཁར་ད་འབདན་ཁོ་ནཱ་རྡོ་རིང་མེ་ཕག་གི་ལས་རིམ་གྱི་ནང་ལུ་ཏེ་ང་བཅས་རྡོ་རིང་མེ་ཕག་གི་བཟའ་ཚང་ནང་ར་འོས་འབབ་འདུག་ཟེར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཁོ་ལུ་ད་རེས་ཀྱི་བདུན་ཕྲག་འདི་ནང་ལུ་ཝ་ལི་ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་རྐྱངམ་ཅིག་ར་ཨིན་ཟེར་ཞུ་དོ་ལགས། ཡང་བསྐྱར་དུ་ཨ་ནི་འབད་ནི་འདི་གིས་ཚོགས་རྒྱན་གྱི་རྒྱབ་སྐྱོར་འདི་གནང་དགོ་པས། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་མཁྱེན་དགོ་པས་ལགས། ད་ལྟོ་འདི་གནང་མི་བཏུབ། ནངས་པ་ཕྱི་རུ་ཆུ་ཚོད་9:30ལས་ཏེ་བསོད་ནམས་འཕྲིན་ལས་ལུ་འོས་འབབ་འདུག་ཟེར་མནོ་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་1212ཨིན་སྨོ་ལགས། ལགས་སོ། སེམས་ཁར་བཞག་ཡི་སྨོ་ཤིག། ལགས་སོ། བཀའ་དྲིན་ཆེ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། བསོད་ནམས་འཕྲིན་ལས་ལུ། ད་ཏེ་ནཱ་ལས་མར་དོ་རུང་འཕྲོ་མཐུད་དེ་ར་ཏེ་ང་བཅས་རྡོ་རིང་མེ་ཕག་གི་ལས་རིམ་ཐོན་རིམ་12པའི་གི་སྤྲོ་བའི་གི་སྤྲོ་འཆམ་འདི་འཕྲོ་མཐུད་དེ་ར་ག་གི་ཁ་ཐུག་ལས་འགྱོ་ནི་ཨིན་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་རུང་ནཱ་ལས་མར་ཝའིལཌ་ཀཱཌ་ཨེན་ཊི་ནང་ལྷོད་མི་གི་མི་ངོམ་བཞི་ནང་ལས་ཏེ་མི་ངོམ་གཉིས་པ་འདི་ག་ཨིན་སྨོ་ཟེར་ཞུ་བ་ཅིན་སྤུ་ན་ཁ་ལས་ཨིན་མི་ཀརྨ་དབང་ཕྱུག་གི་ཁ་ཐུག་ལས་སྦེ་ཕུལ་ནི་ཨིན་ཟེར་ཞུ་དོ། ག་ར་གིས་ཀརྨ་དབང་ཕྱུག་ལུ་ལེགས་སོ་ཅིག་ལགས། ཀརྨ་དབང་ཕྱུག་གི་ཁ་ཐུག་ལས་ཏེ་ད་རེས་ནཱ་ལས་མར་ཁོ་ར་གིས་བཙག་འཐུ་གྲུབ། ཏེ་བཙག་འཐུ་གྲུབ་པ་གིས་མ་ཚད་ད་རེས་ཀྱི་བདུན་ཕྲག་ཐོན་རིམ་12པའི་ནང་ལུ་ཞབས་ཁྲ་གྲ་སྒྲིག་འགྱོ་སྟེ་སྦེ་ཡོད། གྲ་སྒྲིག་འགྱོ་སྟེ་ཡོད་མི་གི་ལས་རིམ་འདི་མ་ཐུབ་ཐུབ་སྦེ་ཕུལ་གནང་ཤིག་ལགས། ཡང་འགྲོ་བར་འགྲོ་ག་ནི་ཡང་ཟ་མི་དགོ། བཏུབ་ག་ལགས། ལེགས་ཤོམ་སྦེ་ཕུལ་ལགས་སོ། བཀྲ་ཤིས་བདེ་ལེགས་ལགས། རྒྱུན་བཟང་ཚང་མི་ནང་དུ་བླ་མ་རྗེ་དང་ཚ་གི་ བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཁྱོད་ར་གི་ག་ར་གི་ཁ་ཐུག་ལས་ནཱ་ཀརྨ་དབང་ཕྱུག་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཀརྨ་དབང་ཕྱུག་གི་ཁ་ཐུག་ལས་ནཱ་ལས་མར་ཞབས་ཁྲ་གི་གདམ་ཁ་དེ་མ་བཏུབ་བཏུབ་སྦེ་རྐྱབ་སྦེ་ཏེ་ཁོ་རའི་ཁ་ཐུག་ལས་ཁོ་རའི་གི་ལྕོགས་གྲུབ་དེ་ཨ་ནེམ་ཅིག་ཡོད་ཟེར་མི་དེ་ཏེ་ནཱ་བུ་ལུ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། རོགས་དྲང་དཔོན་གྱི་ཁ་ཐུག་ལས་ཏེ་གསུང་ནི་བཅའ་ནི་རེ་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་ལགས། ལགས་སོ། ཀརྨ་དབང་ཕྱུག་ལུ་ཏེ་ཝའིལཌ་ཀཱཌ་ཨེན་ཊི་རི་གི་མི་ལེ་ཤ་ཡོད་པའི་གི་སྦུག་ལས་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཁྱོད་གདམ་འཐུ་འབད་མི་འདི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ལགས། ད་ཨ་ནི་ཅིག་ཁར་ལུ་ད་ཁྱོད་བཙག་འཐུ་གྲུབ་སྦེ་འབདཝ་ད་མནོ་བསམ་ཅིག་ག་ཅི་བཏང་ཡི་ལགས། རྡོ་རིང་མི་ཕམ་ནང་ལུ་ཝའིལཌ་ཀཱཌ་ཨེན་ཊི་རི་ཟེརཝ་ད་ཁྱོད་མི་ངོམ་གཉིས་ལས་བརྒལ་ང་བཅས་བཙག་འཐུ་མ་འབད་བས་སྨོ་ལགས། ཨ་ནི་འབདཝ་ད་ལུ་ཁྱོད་ར་ཁ་ཐུག་ལས་དམིགས་ཡུལ་ཅིག་ག་ཅི་ཡོདཔ་སྨོ། ལགས་སོ་ལགས། དང་པ་ར་ང་རྡོ་རིང་མི་ཕམ་གྱི་བཟའ་ཚང་གི་མང་མི་སྦུག་ལས་ཐུགས་ཉུང་མི་སྦུག་ལས་རྩ་དེ་ཨ་ནི་བཟུམ་ས་གོ་ནང་བཀལ་མི་འདི་ལུ་ག་ཅི་དེ་སེམས་དགའ་ཡི་ཟེར་ཞུ་ནི་ལགས། ད་ག་དེ་ཅིག་སྦེ་ནཱ་ལས་ཕར་ཚོགས་རྒྱན་གྱིས་སྦེ་ཐོབ་ཡར་སོང་པ་ཅིན་ང་ར་གི་འབྲུག་མི་ཡོངས་ཀྱི་གདོང་ཁར་ཞབས་ཁྲ་ཚུ་ཡང་ག་དེ་དྲག་དྲག་ཅིག་རེ་རྐྱབ་ཕུལ་ནི་གི་དང་འདོད་ཡོད་ཟེར་ཞུ་ནི་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ཁྱོད་ཀྱི་ཞབས་ཁྲ་དགའ་ཤོས་འདི་ག་ཅི་སྨོ། འབོད་སྒྲ་རིག་གསར། ང་ར་གི་ཞབས་ཁྲ་དགའ་ཤོས་འདི་འབད་བ་ཅིན་འབོད་སྒྲ་ཨིན་ཟེར་ཞུ་ནི་ལགས། ཨིན་པས། འབོད་སྒྲ་དེ་ལས་རིག་གསར་གཞུང་སྒྲ་འཐེན་ནི་ཡོད་གོ། ཡོད་ལགས། ཡོད་སྨོ། ད་ལས་ཕར་ལེགས་ཤོམ་སྦེ་འཐེན་སྦེ་སྦེ་ཏེ་ཡར་ལྷོད་འོང་ནི་གི་རེ་བ་ཡོད། བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས། ད་ཀརྨ་དབང་ཕྱུག་གི་ཁ་ཐུག་ལས་ཏེ་ནཱ་ལས་མར་ཁོ་ར་གི་ཁ་ཐུག་ལས་ལས་རིམ་ཅིག་འབོད་སྒྲ་ཅིག་མ་བཏུབ་བཏུབ་སྦེ་ཕུལ་ཏེ་གི་སྦེ་ཏེ་དྲང་དཔོན་ལས་གསུང་ནི་བཅའ་ནི་འདི་ཚུ་ཏེ་ཞུ་ཅི་ཟེར་ཞུ་དོ་ལགས། ད་ག་ཅི་ཨིན་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། ཁོང་བཞི་འདི་ཅོག་ར་གཅིག་ལགས། ཨ་ནི་སྦེ་འབདཝ་ད་ལུ་དྲང་དཔོན་གྱི་ཁ་ཐུག་ལས་སྐུ་ག་ནི་མེད་ལགས། ད་རུང་ཨོ་ལེ་ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་རྐྱངམ་ཅིག་ར་ཨིན་ཟེར་ཞུ་དོ། ཨ་ནི་སྦེ་འབདཝ་ད་ལུ་ཏེ་ད་ཀརྨ་དབང་ཕྱུག་འདི་དཔའ་བོ་རྡོ་རིང་མི་ཕམ་གྱི་བཟའ་ཚང་འདི་ནང་ལུ་ཁོ་ར་ག་ཅི་ཨིན་ན་སྨོ། ལྷ་མོ་དབྱངས་ཅན་མ་གིས་ད་རྡོ་རིང་མི་ཕམ་འདི་ཏེ་རྗེས་སུ་བཟུང་ར་བཟུང་ཆི་ནུག་སྨ་རེ་ཟེར་ཐུགས་རྗེ་གནང་དོ་འོང་ལ་ལོ་ཅིག་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ནང་ལུ་ཏེ་གསུང་སྐད་ཧེ་མ་ལས་ཡོད་ས་ད་རུང་ཡོད་མི་ཙང་ཙ་ར་ཐོབ་ཅི་ཟེར་ཞུ་དོ། ཨ་ནི་འབད་ནི་འདི་གིས་ཀརྨ་དབང་ཕྱུག་འདི་རྡོ་རིང་མི་ཕམ་གྱི་སྡེ་ཚན་ནང་ལུ་འོས་འབབ་འདུག་ཟེར་ཐུགས་རྗེ་གནང་པ་ཅིན་ཐུགས་རྗེ་གནང་བཞུགསཔ་ཙམ་ཅིག་གིས་མི་བཏུབ་པས་ལགས། ཁོ་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་དགོ་པས་ཟེར་ཞུ་ནི། ནངས་པ་ཕྱི་རུ་ཆུ་ཚོད་9་ལས་བདུན་ཕྲག་གཅིག་ཁ་བ་ལྷོད་པ་མེད་སྨ་རེ་ལགས། རེས་གཟའ་པ་སངས་ཀྱི་ཕྱི་རུ་ཆུ་ཚོད་9་ལས་9་དང་ཕྱེད་ལས་འགོ་བཙུགས་མི་འདི་གིས་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6་དང་ཕྱེད་ཚུན་ཚོད་ར་ཨིན་ནོ། མཁའ་འགྲོ་ཨ་མ་མ་འོ་ཡེ་གནས་མི་གི། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཅིག་ཐུགས་ཁར་བསྣམས་བཀའ་དྲིན་བསྐྱང་དགོ་པས། ཚོགས་རྒྱན་གྱི་ཨང་གྲངས་ཅིག་ལགས། 07ཀླད་ཀོར་7མས་ཟེར་ཞུ་དོ་ལགས། ཁུ་ཅག་ཨ་ནི་སེམས་ཁར་བཞག་ཉར་ལགས། ད་མ་གེ་ས་གེའུ་དེ་མི་ནད་བཅུ་དྲུག་མི་མེད་དེ་བཏང་ཤེས་མེད། གེ་ས་གེ་ཤེས་མེད་ན་སྨོ་ཤིག་ལགས། ཨ་ནི་འབདཝ་ད་བཀའ་དྲིན་ཆེ་བཀའ་དྲིན་ཆེ། མར་བྱོན་བཞུགས་གནང་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་དེ་དང་གཅིག་ཁར་ནཱ་ལས་མར་འཕྲོ་མཐུད་དེ་ར་ད་རུང་ནཱ་ཝའིལཌ་ཀཱཌ་ཨེན་ཊི་ནང་ལུ་ལྷོད་མི་ཏེ་བཙག་འཐུ་གྲུབ་སྟེ་ཡོད་མི་འདི་ག་ཨིན་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ག་ར་གིས་མཁྱེན། བདེ་ཆེན་རྡོ་རྗེ་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། བདེ་ཆེན་རྡོ་རྗེ་གི་ཁ་ཐུག་ལས་ནཱ་ལས་མར་ད་རུང་ཏེ་ད་རིས་ཀྱི་ཁ་ཙ་ཁ་ཉིནམ་ཚུན་ཚོད་ནཱ་ལས་མར་སྤྱན་འབུལ་ཕུལ་ཟེར་ཅིག་སྤྱན་འབུལ་ཕུལཝ་ད་ལུ་ཝའི་དྲང་དཔོན་གྱིས་སྐུ་འདི་ག་དེ་སྦེ་གནང་འོང་ག་ཟེར་མནོ་ཚ་གྱང་ཡོདཔ་སྨོ། ད་རིས་འབདན་ཏེ་ཚ་གྱང་ག་ནི་མེད་པར་དབུ་བག་ཕེབས་ཏོག་ཏོ་སྦེ་ཕུལ་ཡི་སྨ་རེ་ལགས། ཚོགས་རྒྱན་གྱི་ཚ་གྱང་འདུག་ལགས། ལགས་སོ། ཚོགས་རྒྱན་གྱི་ཚ་གྱང་ཡོད་པ་ཅིན་ཏེ་གཟིགས་གནང་མི་ཡོངས་ལུ་ཐུགས་བག་ཕེབས་ཏོག་ཏོ་སྦེ་ཕུལ་ཞུ། ཁྱོད་ར་གི་ཁ་ཐུག་ལས་ཡང་བསྐྱར་དུ་ལེགས་སོ་ཅིག་ལགས། བཀའ་དྲིན་ཆེ་ལགས། གི་སེམས་ཀྱི་ལྡུམ་རའི་ནང་གི་མེ་ཏོག་ཁྱོད་ལས་འབད་ས། མེ་ཏོག་ལེགས་པ་གཞན་གྱི་ལྡུམ་ར་ནང་ལུ་ཟིལ་པ་ཕངས་མས། ངེ་གི་སེམས་ཀྱི་ལྡུམ་རའི་ནང་གི་མེ་ཏོག་ཁྱོད་ལས་འབད་ས། མེ་ཏོག་ལེགས་པ་གཞན་གྱི་ལྡུམ་ར་ནང་ལུ་ཟིལ་པ་ཕངས་མས། ཁྱོད་ཕངས་པའི་སྟག་ཤར་གཞོནམ་ང་ཁྱོད་ལུ་དགའ། མི་གཞན་ལུ་ཤོར་བའི་སྡུག་བསྔལ་ལེན་མ་གནང་། ཁྱོད་ཕངས་པའི་སྟག་ཤར་གཞོནམ་ང་ཁྱོད་ལུ་དགའ། མི་གཞན་ལུ་ཤོར་བའི་སྡུག་བསྔལ་ལེན་མ་གནང་། ཁྱོད་ཚེ་གཅིག་དགའ་མི་ཉན་འགྲོ་བུ་ང་ར་ཨིན། ངེ་གི་སེམས་ཀྱི་ལྡུམ་རའི་ནང་གི་མེ་ཏོག་ཁྱོད་ལས་འབད་ས། མེ་ཏོག་ལེགས་པ་གཞན་གྱི་ལྡུམ་ར་ནང་ལུ་ཟིལ་པ་ཕངས་མས། ཧིང་ཚ་བའི་དགའ་བཟུམ། ནོ་ཧེམ་པའི་གསུང་སྐད་གོ་ད་ལུ། ཡར་ལྷ་ཡི་སེམས་བཟུམ། གནམ་མི་ལས་བྱོན་བཟུམ་མཐོངམ་ད་ལུ། བཀའ་དྲིན་ཆེ་ལགས། བཀའ་དྲིན་ཆེ། ག་ར་གི་ཁ་ཐུག་ལས་བདེ་ཆེན་ལུ་ལེགས་སོ་ཅིག་ལགས། ངེ་གི་སེམས་ཀྱི་ལྡུམ་རའི་ནང་ལུ་མེ་ཏོག་ཤར་ཡི་ཟེར་མས་ལགས། སེམས་ཀྱི་ལྡུམ་རའི་ནང་ལུ་མེ་ཏོག་ཤར་ནི་འདི་ཞབས་ཁྲ་གི་ཚིག་ནང་ཨིན་པས། ཏེ་ངོ་མ་སྦེ་འདི་ཁོ་ལུ་ག་ཅི་ཤར་དགོཔ་སྨོ་ཟེར་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་ཤར་དགོ་པས་ཟེར་ཨིན་པས་ལགས། ཨ་ནི་སྦེ་འབད་ནི་འདི་གིས་དོ་རུང་ཏེ་དྲང་དཔོན་སྐྱིད་ལ་ཧོམ་གྱི་ཁ་ཐུག་ལས་ཏེ་གསུང་ནི་རེ་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་བདེ་ཆེན་རྡོ་རྗེ། དེ་ཚེ་ཁྱོད་ཐོན་འགྱོ་ཡི་ཟེར་ང་བཅས་ག་ར་ཚར་གཅིག་མགུ་ན་སི་སི་ར་བཟོ་ཡི་སྨོ་ཤིག་ལགས། འཁྲུལ་སི་སི་སྨོ་ལགས། འོང་ལགས། ཏེ་ང་བཅས་ནཱ་རྡོ་རིང་མི་པའི་བཟའ་ཚང་རྐྱངམ་ཅིག་མེན་མས་ལགས། དྲང་དཔོན་ཁྱོད་རའི་སྤྱན་ཆབ་འདི་མ་པ་ལས་ར་མ་ཐུབ་སྨོ། ཨིན་ལགས། ལགས་སོ། ཏེ་ལྟདམོ་གཟིགས་བཞུགས་མི་འབྲུག་མི་ཡོངས་ཡང་འཁྲུལ་སི་སི་ར་བཟོ་ནུག་ཟེར་ཞུ་ནི་ལགས། ལགས། ཏེ་ད་རིས་ཁྱོད་ལོག་སྟེ་ཝའིལཌ་ཀཱཌ་ཨེན་ཊི་རི་ནང་བྱོན་སྦེ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་ལས་ཕར་ཡང་བཙག་འཐུ་གྲུབ་འོང་མནོ་བའི་རེ་བ་ཡོད་ཟེར་ཞུ་དོ་ལགས། ལགས་སོ། ཨ་ནེམ་ཅིག་ར་མས་སྨོ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དེ་དང་གཅིག་ཁར་ཏེ་བདེ་ཆེན་གྱི་ཁ་ཐུག་ལས་ནཱ་ལས་མར་ངེ་གི་སེམས་ཀྱི་ལྡུམ་རའི་ནང་གི་ཟེར་མི་གི་ཞབས་ཁྲ་འདི་མ་བཏུབ་བཏུབ་སྦེ་ར་ཕུལ་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ཁོང་ཅོག་ར་ཅིག་ཏེ་དྲང་དཔོན་ལས་སྐུ་དང་ལྡནམ་འདི་ག་ནི་མེད་ཟེར་ཞུ་ནི། ཨིན་རུང་བདུན་ཕྲག་ཤུལ་མམ་ནང་ལུ་ད་རུང་ཁོ་ལུ་ནཱ་གི་ཚོགས་རྒྱན་རྒྱབ་སྐྱོར་འདི་ཁག་ཆེ་ལགས། ཏེ་ཨ་ནི་འབདཝ་ད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་རྒྱབ་སྐྱོར་འདི་གནང་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་ད་རེས་ཀྱི་ནང་བཟུམ་ཅིག་འབད་བ་ཅིན་ག་དེ་སྦེ་ཨིན་རུང་ཚོགས་རྒྱན་གྱི་རྒྱབ་སྐྱོར་མ་བཏུབ་བཏུབ་སྦེ་གནང་གནང་ཟེར་ཁོ་རའི་གི་ཁ་ཐུག་ལས་གསོལ་འདེབས་འདི་ཨ་ནི་ཨིན་པས་ལགས། ཏེ་ཨིན་པ་ལས་བརྟེན་ཏེ་གིས་སྦེ་ཁོ་གིས་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་ཏེ་ཁ་ཙ་ཁ་ཉིནམ་ལས་མཁྱེན། ཨིན་རུང་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་བདེ་ཆེན་རྡོ་རྗེ་གི་འདི་05ཀླད་ཀོར་5ཨིན་པས་ཟེར་ཞུ་ནི་སྦེ་ཨིན། ལགས་སོ། བདེ་ཆེན་བཀའ་དྲིན་ཆེ། ག་ར་གི་ཁ་ཐུག་ལས་བདེ་ཆེན་ལུ་ལེགས་སོ་ཅིག་ལགས། ད་ནཱ་ལས་མར་ཝའིལཌ་ཀཱཌ་ཨེན་ཊི་རི་ནང་ལུ་མི་ངོམ་བཞི་ཡོད་ས་ལས་མི་ངོམ་མཇུག་འདི་ར་ག་ཨིན་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཀུན་བཟང་ཆོས་སྒྲོན་ལགས། ལྷུན་རྩེ་ལས་ཨིན་པའི་གི་ཀུན་བཟང་ཆོས་སྒྲོན་གྱི་ཁ་ཐུག་ལས་ནཱ་ལས་མར་ཏེ་ད་རིས་ནངས་པ་ཡང་ཁོང་གིས་ཕུལཝ་ཟེར་ཞུ་ནི་སྦེ་ཨིན། ད་རིས་ཀྱི་ཞབས་ཁྲ་གི་འདི་ཏེ་ནཱ་ལས་མར་ཕུལ་བར་བྱོན་ཏེ་བཀའ་དྲིན་བསྐྱང་གནང་། ག་ར་གི་ཁ་ཐུག་ལས་ཀུན་བཟང་ཆོས་སྒྲོན་ལུ་ལེགས་སོ་ཅིག་ལགས། ད་ཁྱོད་ར་ཡང་དེ་དང་ཅོག་ར་གཅིག་ཏེ་ཁྱོད་ར་གཡང་ས་སྦ་ས་ག་ནི་མེད་པར་ཏེ་ཁྱོད་ར་གིས་ནཱ་ལས་མར་ཁྱོད་རའི་གི་ལྕོགས་གྲུབ་འདི་ཁ་བ་ཧྲིལ་བ་སྦེ་ནཱ་དྲང་དཔོན་ལུ་སྟོན་དགོཔ་ཁག་ཆེ་ག་ལུ་ལྷག་པར་དུ་ད་རིས་དམིགས་བསལ་གྱི་ཏེ་གཟིགས་གནང་མི་ཡོངས་ལུ་སྟོན་དགོཔ་འདི་གནམ་མེད་ས་མེད་ཁག་ཆེ། ལེགས་ཤོམ་སྦེ་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ་ལགས། ཆེ་ལགས། ད་ཨ་ནི་འདི་ཏེ་ཀུན་བཟང་ཆོས་སྒྲོན་གྱི་ཁ་ཐུག་ལས་ཁོང་ར་ཞིབ་ཆ་ར་ཞབས་ཁྲ་འདི་ལི་ཊལ་བིཊ་ལི་ཊལ་བིཊ་ཐུང་ཀུ་ཐུང་ཀུ་སྦེ་བཞག་མི་འདི་ལགས། ག་ཅི་ཨིན་མོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ནཱ་ལས་མར་ཁོང་གི་སྐད་ཀྱི་གཞི་འདི་ཚུ་ག་དེ་སྦེ་ཡོད་ག། ད་ལྟོ་ནཱ་བུ་གིས་ཨ་ནི་རྐྱངམ་ཅིག་མཁྱེན་མ་གི་བཏུབ་ལགས། གཡུས་ག་ཏེ་ལས་ཨིན་ན་ག་ཅི་ཨིན་ན་གུ་ཅི་ཨིན་ན་རྨགཔ་ཡོདཔ་ཨིན་ན་མེདཔ་ཨིན་ན་ཨམ་སྲུ་ཡོདཔ་ཨིན་ན་མེདཔ་ཨིན་ན་ལོག་ཤུལ་ལས་མཁྱེན་ད་པ་བཏུབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྐད་ཀྱི་གཞི་འདི་ག་དེ་སྦེ་ཡོདཔ་ཨིན་ན་ནཱ་བུ་གིས་མཁྱེན་ར་མཁྱེན་ས་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་ཏེ་གསུང་ནི་བརྗོད་པ་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ། ལགས། ཀུན་བཟང་ཆོས་སྒྲོན་བཀྲ་ཤིས་བདེ་ལེགས། བཏུབ་ག་ལགས། ཝའིལཌ་ཀཱཌ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ། ཏེ་ད་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ཐོབ་ག་མི་ཐོབ་ག་འདི་ད་འབྲུག་མི་ཡོངས་ཀྱི་ཚོགས་རྒྱན་ལུ་ར་ལས་སྦེ་སྨོ་ཤིག་ལགས། ཏེ་ད་ད་ལྟོ་ཁྱོད་ར་གི་ཞབས་ཁྲ་དེ་སྦེ་འཐེན་ཐངས་ལུ་བལྟ་བ་ཅིན་འདི་ཏེ་ང་བཅས་ནཱ་ཡོད་མི་དྲག་ཤོས་བརྒྱད་ཁོང་བརྒྱད་ཀྱི་སེམས་ཁ་ལུ་འཚབ་འཚུབ་ཅིག་མ་བཏང་ག་ཟེར་བའི་ཚོར་བ་ཅིག་ཡོད་ལགས། ལགས། བཀྲ་ཤིས་བདེ་ལེགས་ལགས། ལགས་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཨ་ནི་བཞུགས་བཞུགས་ལགས། མགྱོནམ་འཚབ་འཚབ་མ་འབད་ལྷོད་ལྷོད་སྦེ་ལགས། ནཱ་ར་བཞུགས་བཀའ་དྲིན་བསྐྱང་གནང་། ག་ཅི་སྨོ་ནི་གཙོ་བོ་གནམ་མེད་ས་མེད་ར་སྡོད་དགོ་མི་ནུག་ཡ། དེ་སྦེ་མ་འབད་ཟེར་ནཱ་ལྷོད་ལྷོད་མེད་པར་ར། ཨ་ནི་གསལ་བཤད་པ་འདི་གི་གཙོ་བོ་ལུ་ཕར་ཕེབས་ཏོག་ཏོ་སྦེ་སྡོད་དགོ་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་ཁྱོད་ར་གི་ཁ་ཐུག་ལས་ནཱ་ལས་མར་ལས་རིམ་འདི་མ་བཏུབ་བཏུབ་སྦེ་ར་ཕྱོགས་སྒྲིག་བཀལ་ཏེ་གིས་སྦེ་ཕུལ་ད་ཡི་ལགས། ཏེ་མོ་རའི་གི་ཞབས་ཁྲ་འདི་ཏེ་ད་རིས་ནཱ་ལས་མར་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ཅིག་མ་བཏུབ་བཏུབ་སྦེ་ཕུལ་སྦེ་འབདཝ་ད་ལུ་ཏེ་ད་དཔའ་བོ་བུམོ་ཆུང་འདི་གིས་ཁོ་ར་ཡར་ཡོད་མི་རྒསཔ་འདི་ཧ་ལམ་ཅིག་ཡོད་ས་འདི་འདི་སྐྱེ་ས་སྐྱེ་སི་སི་ཅིག་མས། རྣམ་རྟོག་ལང་སི་སི་ཅིག་མས། ཧ་ལས་སི་སི་ཅིག་མས་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ད་རུང་ནཱ་གིས་ཚོགས་རྒྱན་རྒྱབ་སྐྱོར་གནང་དགོ་པས་ལགས། ནཱ་གིས་ཚོགས་རྒྱན་རྒྱབ་སྐྱོར་མ་གནང་ན་མོ་ནཱ་ག་དེ་སྦེ་སྡོད་ནི་ཏེ་སྨོ་ལགས། ནི་གཙོ་བོ་ག་དེ་སྦེ་བཞག་ནི་ཏེ། ཏེ་ནཱ་ད་རུང་ང་ར་གཅིག་སྦེ་ར་སྡོད་དགོ་པས་ཏེ་ལགས། ཨ་ཙི་ཐུགས་བསམ་བཞེས་ད། ཨ་ནི་འབད་ནི་འདི་གིས་མོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ནངས་པ་ཕྱི་རུ་ཆུ་ཚོད་9:30ལས་ཏེ་ནངས་པ་མོ་ར་གི་རིག་གསར་ཅིག་འཐེན་ཕུལ། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་ཀླད་ཀོར་202ཨིན་སྨ་རེ་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས་ཀུན་བཟང་། ད་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་འབདན་ང་བཅས་ནཱ་ལས་མར་ཏེ་ད་ད་རིས་ཝའིལཌ་ཀཱཌ་ཨེན་ཊི་ནང་བྱོན་མི་གི་མི་ངོམ་བཞི་པོ་འདི་གི་ཁ་ཐུག་ལས་ཏེ་སྤྱན་འབུལ་འདི་ད་རིས་ཀྱི་འདི་དེ་ཅིག་སྦེ་ཕུལ་ཚར་ཡི། ཨིན་རུང་ད་རིས་རྐྱངམ་གཅིག་གིས་རྫོགས་མེན། ནངས་པ་ཡོད་ལགས། དོ་རུང་ཨེ་གེན། ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཏེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཕུལ་ཡི། ཏེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་དཔའ་བོ་ལྕོགས་གྲུབ་འདུག་ཟེར་ཐུགས་བཞེད་གནང་མ་ཅིག་མེན། ད་འབདན་ང་བཅས་རྡོ་རིང་མི་ཕ་གི་བཟའ་ཚང་དང་འགོ་འདྲེན་འཐབ་མི་གསལ་བཤད་པ་ང་རའི་གི་ཁ་ཐུག་ལས་ག་ཅི་འཛོལ་རུང་འཛོལ་མི་ངོམ་བཞི་གི་གདམ་ཁ་འདི་མེན་ས་དང་ཕུ་ལས་འཛོལ་མ་སོང་ཟེར་ཞུ་ནི་སྦེ་ཨིན་ལགས། ད་དེ་དང་གཅིག་ཁར་ད་འབདན་ང་བཅས་ནཱ་ལས་མར་ད་རིས་ཀྱི་ཐོན་རིམ་12པ་ནངས་པ་གི་13འདི་གི་བརྗོད་དོན་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་སློབ་དཔོན་སྐལ་བཟང་རྡོ་རྗེ་གི་ཏེ་ཚོར་སྣང་ཅན་གྱི་ཞབས་ཁྲ་གི་འདི་ཏེ་ནཱ་ལས་མར་ད་འགོ་བཙུགས་ཕུལ་ནི་ཨིན་ཟེར་ཞུ་དོ། འགོ་བཙུགས་ཕུལ་ནི་སྦེ་སོང་པ་ཅིན་སངས་རྒྱས་དང་དབངམོ་གཉིས་ང་བཅས་རྡོ་རིང་མི་ཕ་གི་ལས་རིམ་འདི་གཟིགས། ཧེ་མ་ལས་ནཱ་དྲག་ཤོས་རྒསཔ་འདི་གིས་རྣམ་རྟོག་ལང་སི་སི་ཡིད་ཆེས་སི་སི་བག་ཟེམ་འགྱོ་ཏོག་ཏོ་ཨིན་ཙང་དོ་རུང་ག་དྲག་ག་གུ་དྲག་ག་མ་ཤེས་པར་གནམ་མེད་ས་མེད་མགུ་འཛིན་འཐབ་སྡོད་ནུག། མགུ་འཛིན་འཐབ་མི་དགོ་ལགས། མནོ་བསམ་སོ་སོ་ཅིག་བཏང་ནི་གི་དོན་ལུ་ང་བཅས་ཀྱིས་ནཱ་ལས་མར་ལེའུ་ཚར་གཅིག་སོར་ད་གེ་ལགས། ཨ་ནི་འབད་ནི་འདི་གིས་ཐུགས་བཞེད་སོ་སོ་ཅིག་གནང་ད་ལེའུ་སོར་ད་གེ་ལགས། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁ་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་གི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་འབྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། ལགས་སོ། ག་ར་གི་ཁ་ཐུག་ལས་ཡང་བསྐྱར་དུ་ལེགས་སོ་ཅིག་ལགས། དེ་དང་གཅིག་ཁར་ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། རྡོ་རིང་མེ་ཕ་གི་ལས་རིམ་འདི་རྣམ་གཡེང་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་གིས་རྒྱབ་སྐྱོར་གནང་སྟེ་གིས་སྦེ་ ཏེ་སློབ་གཉེར་གྱི་གྲོགས་རམ་ཏེ་མ་དངུལ་གྱི་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ང་བཅས་ནཱ་ལས་མར་རོགས་ཀྱི་སྦུག་ནང་ལུ་དྲག་ཁྲིད་ཀྱི་གྲུ་ལམ་ལམ་བཟང་བྱིན་བྱིན་སྦེ་ཕུལ་ནི་ཡོད་མི་འདི་ཏེ་གཙོ་བོ་ར་ནམ་ཡང་ཨེ་ཇུ་ཀེ་ཤཱན་ཀའུན་སིལ་ཊེན་སི་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཨིན། ག་ར་གི་ཁ་ཐུག་ལས་ནམ་ཡང་ཨེ་ཇུ་ཀེ་ཤཱན་ཀའུན་སིལ་ཊེན་སི་ལུ་རྒྱབ་སྐྱོར་ལེགས་སོ་ཅིག་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ཨ་ནི་ད་ཤིག་ལགས། དོ་རུང་ད་རེས་བཟའ་དགོ་མནོ་སྟེ་སྦེ་འདུག་ག་ཤིག་ལགས། ཨ་ནི་འདི་ང་བཅས་ར་ནཱ་དྲང་དཔོན་ཏེ་ཕུརཔ་བཟངམོ་གིས་ཏེ་ཁ་ཙ་ཁ་ཉིནམ་བདུན་ཕྲག་དག་པ་ཅིག་ནཱ་ལྷོད་མ་ཚུགས་པར་སྡོད་མི་འདི་མོ་ར་གི་སྒེར་གྱི་ཕྱག་ལཱ་ཅིག་ཐོན་ཏེ་གིས་སྦེ་ཏེ་ཕར་ཕྱི་རྒྱལ་ཁབ་ཝེཊ་ནམ་ལུ་ཏེ་ཕར་བྱོན་ཏེ་གིས་སྦེ་ཕར་ལས་འོངམ་ད་ལུ་ནཱ་ང་བཅས་རྡོ་རིང་མི་ཕ་གི་བཟའ་ཚང་འདི་ཚུ་ལུ་ཏེ་ཆོངམ་སྦེ་བསྣམས་བྱོན་བྱོནམ་མས་ཟེར་ཞུ་ནི་སྦེ་ཨིན། ད་གཞི་ད་ནཱ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཝའི་ག་དེ་སྦེ་ཨིན་ན་སྨོ། གོ་རིམ་འདི་གུ་ཕར་ཝེཊ་ནམ་ཡོད་མི་འདི་ཚུ་གིས་ཨ་ནི་སྦེ་བྲིས་ཏེ་མས་ད་ཤིག་ལགས། རོ་ཀ་ཟེར། རོ་ཀ་ཟེར་མི་འདི་ང་བཅས་ཚང་ལ་གི་ཁ་སྐད་ཨིན་མེན་ན་སྨོ་ལགས། རོ་ཀ་ཟེར་མི་འདི་ག་ཅི་ཨིན་ན། ཁྱོད་ཀྱི་ཁོ་གི་དོན་ལུ་ཟེར་འབདཝ་ད་སྨོ་ལགས། ཨ་ནི་འབདཝ་ད་མ་པ་ན་ཧིང་གཞེས་ང་ཕར་ཝེཊ་ནམ་ལུ་ཚར་གཅིག་འགྱོཝ་ད་ང་ཕར་གྱི་ཝེཊ་ནམ་གྱི་མི་འདི་ཚུ་ལུ་ཨ་ནི་ཚང་ལ་གི་ཁ་སྐད་ཨ་ཙི་སྟོན་བྱིན་ཡི་པ་ལགས། ཨ་ནི་གིས་འོང་ནི་མས། ད་རེས་ཁོང་གིས་ཨ་ནི་རོ་ཀ་ཟེར་མི་འདི་ཏེ་ང་བཅས་ཀྱི་དོན་ལུ་སྦེ་ཕར་ལས་ཚུར་ཕུརཔ་བཟངམོ་ལུ་སྐད་བཏང་བཏང་འོང་ནི་མས་ལགས། ཝའི་སློབ་དཔོན་དགའ་ས་ཝེཊ་ནམ་ལུ་འགྱོ་ནི་མས་སྨོ་གོ། མེན་ག་དེམ་ཅིག་སྦེ་ཚང་ལ་གི་ཁ་སྐད་སྟོན་ཡི་ཡ་ལགས། འོང་ལགས། མེན་ཧེ་མ་འདི་མ་འགྱོ་ལོ་ག་དེམ་ཅིག་སྦེ་འགྱོ་ནི་ཐོབ་པ་ཅིན་ཟེར་མས། ཨ་ནི་སྦེ་འབད་ནི་འདི་གིས་ཨིན། ཏེ་ད་འཕྲིན་ལས་ནོར་བུ་ནཱ་བྱོན་ཤིག་ལགས། འཕྲིན་ལས་ནོར་བུ་ནཱ་བྱོན་ཤིག། ཨ་ནི་ཁྱོད་ཀྱིས་ནཱ་ལས་མར་མེན་མེན་ཨ་ནཱ་ལས་ཕྲང་ཕྲང་ས་ར་བྱོན་མ་ཤོག་ལགས། ཕྲང་ཕྲང་ས་ར་བྱོན་སྦེ་སྦེ་ད་ཨ་ནི་ནཱ་ལས་མར་ང་བཅས་ཡར་འགོ་འདྲེན་པ་ད་དེ་ལས་དྲང་དཔོན་ཆ་ཁྱབ་ལུ་དྲང་། དེ་ལས་ནཱ་གསལ་བཤད་པ་གདོང་རྔམ་ཁྲིག་ཁྲི་འདི་ལུ་ཡང་ཅིག་དྲང་། དེ་ལས་ཁྱོད་ར་མར་ཆ་རོགས་འདི་ཚུ་ལུ་ཡང་དྲང་ཤིག། དང་པ་མེན་དང་པ་མར་དྲང་ལགས་པ་ལགས། མཐའ་མ་ཆོདཔ་ལས་འདྲེ་ཆོད་ནི་མི་འོང་། མཐའ་མ་ཆོདཔ་ལས་འདྲེ་ཆོད་ནི་མི་འོང་ལགས། ཕར་དྲང་ཕར་དྲང་ལགས་ཕར་དྲང་། ཤུགས་སྦེ་མ་དྲང་ལགས་དོ་རུང་། ཟུག་རྐྱབ་འོང་ཟེར་ཞུ་དོ། ད་འབདན་ཅིག་ནཱ་གསལ་བཤད་པ་འདི་ལུ་དྲང་ཤིག་ལགས། ཅིག་ནཱ་གསལ་བཤད་པ་འདི་ལུ་དྲང་ཤིག། ཨོ་དྲང་ཤིག་དྲང་ཤིག་ཝའི། དྲང་ཤིག་དྲང་ཤིག་ལགས། ད་འབདན་ཞིམ་ཧོད་འདི་ཏེ་ང་བཅས་ཀྱིས་བལྟ་གེ་ཟེར་ཞུ་དོ་ལགས། ང་བཅས་ཚ་ས་འདི་ནཱ་མོ་གིས་གཟིགས་ག་ར་བཞག་ན་ལགས། ཚ་ལྟ་གེ་ནོ། ཝེཊ་ནམ་གྱི་གོ་རིམ་ར་ཨིན་པས་སྨ་རེ། འདྲོག་རྣམ་ཅོ་ལྟག་ལས་ཕར་ཨ་ནི་སྦེ་རྒྱུགཔ་མས་ལགས། ཤཝ་བཟུམ་སྦེ་ཅི་རི་རི་ཅི་རི་བཏང་སྟེ་ལགས། ལགས་བཀའ་དྲིན་ཆེ། ག་ར་གི་ཁ་ཐུག་ལས་དྲང་དཔོན་ཕུརཔ་བཟངམོ་ལུ་གནམ་མེད་ས་མེད་བཀའ་དྲིན་ཆེ། ལེགས་སོ་ཅིག་ཕུལ་བཀའ་དྲིན་བསྐྱང་གནང་ལགས། ཏེ་དེ་དང་གཅིག་ཁར་ཏེ་དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་ཨ་ནི་ཅོག་ལེཊ་གོ་རིམ་འདི་རྐྱངམ་ཅིག་མེན་ཟེར་ཞུ་དོ། ད་རིས་ཕྱི་རུ་གི་བཱརཐ་ཌེ་ད་རིས་ཕྱི་རུ་གི་ཌི་ནར་འདི་ཏེ་དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་གནང་ནི་ཨིན་ཟེར་མས། ཡང་བསྐྱར་དུ་ལེགས་སོ་ཅིག་ལགས། དྲང་དཔོན་ཕུརཔ་བཟངམོ་ལུ་ངལ་མ་རངམ་ཆུང་ཀུ་ཅིག་ཡོད་པས། ད་ངལ་མ་རངམ་ངོ་མ་སྦེ་སྟོནམ་ཏེ་ག་ཅི་ཐད་ལས་འབད་ཟེར་ཅི་རུང་སྟོན་མི་ཚུགས་པས། དེ་བ་ལྟ་མ་མ་འགྱོ་ལྟོ་ཕི་ཡི་ས་སྦེ་ཟ་ནི་ལགས། ལགས་བཀའ་དྲིན་ཆེ། ད་འབདན་ནཱ་ལས་མར་ཏེ་ད་རིས་རྡོ་རིང་མི་ཕ་གི་ལས་རིམ་ཐོན་རིམ་12པ་དང་13པ་གི་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཚུ་ཏེ་ནཱ་ལས་མར་བསྡུ་སྒྲིག་འབད་ཏེ་སློབ་དཔོན་ཁོ་ར་ལས་གནང་བ་ཞུ། ཏེ་སློབ་དཔོན་གྱིས་གནང་བ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་རྡོ་རིང་མི་ཕ་གི་བཟའ་ཚང་དང་ཏེ་འདི་ནང་ལུ་འགྲན་བསྡུར་འབད་མི་གསལ་བཤད་པ་ང་ར་གི་ཁ་ཐུག་ལས་སློབ་དཔོན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཞབས་ཁྲ་ང་བཅས་ཀྱི་ནང་ལུ་འཐེན་ཐག་ཆོད་པའི་གི་གནང་བ་གནང་མི་འདི་ལུ་དེ་ལས་ཞབས་ཁྲ་འདི་ཚུ་ཏེ་ཧེ་མ་ལས་ཐོན་ཚར་ཚརཝ་འབད་ནི་འདི་གིས་མིའུ་ཟིག་ཊེཀ་ཟེར་སླབ་མས་ལགས། ཨ་ནི་ཊེཀ་འདི་མ་པ་ལས་ར་མི་ཐོབ་པས། ཏེ་ཨ་ནི་འབད་ནི་འདི་གིས་ཊེཀ་འདི་དེ་ཚེ་ར་ཏེ་ནཱ་འགོ་འདྲེན་པ་སྟབས་བདེ་ཏོག་ཏོ་སྦེ་ལགས། ཏེ་སྙན་ཆ་བཟོ་མི་གི་སྙན་ཆ་གི་མདོ་ཆེན་འབད་འབད་ནི་འདི་གིས་འགོ་འདྲེན་པ་ཁོ་རའི་ཁ་ཐུག་ལས་ར་ཏེ་ལཱ་ཁག་སྦེ་ར་བཟོ་གནང་གནངམ་ཨིན། འདི་ལུ་ཡང་ང་བཅས་བཅའ་མར་གཏོགས་མི་ཆ་ཁྱབ་ཀྱི་ཁ་ཐུག་ལས་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་འབདན་ཟ་ཡི་སྤྲོ་བ་གི་ལོ་རྒྱུས་སླབ་སྟེ་ག་ཅི་འབད་ནི་ལགས། པ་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 ཡོད་སྨ་རེ་ལགས། ཡར་ལྷ་ཡི་33ལུ་ཨ་ནི་བཟུམ་མའི་གི་ལས་རིམ་ཡོད་ག་ཟེར་མནོ་ང་ར་ཡང་དོགས་པ་ཆགས་སྡོད་ཡོད་དེ་ལགས། ཡར་ཚར་གཅིག་འགྱོ་ནི་འབད་སོང་བས་ཤོག་འཛིན་མ་པ་ལས་མི་ཐོབ་པས་ལགས། ཨ་ནི་འབད་ནི་འདི་གིས་བཞག་ཡི་ཟེར་ཞུ་དོ། ད་འབདན་ནཱ་ལས་མར་འགོ་དང་པ་ར་ཏེ་ག་གི་ཁ་ཐུག་ལས་སྦེ་ཕུལ་ནི་སྨོ་ཟེར་བ་ཅིན་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་འགོ་དང་པ་ར་ག་གི་ཁ་ཐུག་ལས་སྦེ་ཕུལ་ནི་ཨིན་སྨོ་ཟེར་བ་ཅིན་ཏེ་ཚེ་དབང་འཕྲིན་ལས་ཀྱི་ཁ་ཐུག་ལས་ཞབས་ཁྲ་འདི་འབད་བ་ཅིན་སྡོད་ས་ཝའི་སྡོད་ས་ཁྲི་གདུགས་ཉིམ་ཟེར་མས་ལགས། ཁྱོད་ཀྱིས་དེ་སྦེ་འགྱོཝ་ད་ཁོ་ག་དེམ་ཅིག་ཟུག་རྐྱབ་ཨིན་ན། ཏེ་ནཱ་ལས་མར་ཚར་གཅིག་ཕུལ་ནི་ཨིན་ཟེར་མས། ཨ་ནི་འབད་ནི་འདི་གིས་ཚེ་དབང་འཕྲིན་ལས་ལུ་ལེགས་སོ་ཅིག་ལགས། ག་ར་གི་ཁ་ཐུག་ལས། ད་ཚེ་དབང་འཕྲིན་ལས་ཀྱིས་ཏེ་དེ་ཚེ་ལས་ཏེ་གཞན་དང་མ་འདྲ་བའི་གི་ལས་རིམ་ཕུལ། གཞན་དང་མ་འདྲ་བའི་གི་དྲང་དཔོན་ལས་སྐུ་ཐོབ། གཞན་དང་མ་འདྲ་བའི་གི་ཏེ་མི་མང་ལས་ཚོགས་རྒྱན་གྱི་རྒྱབ་སྐྱོར་ཞུ་སྦེ་འབད་ནི་འདི་གིས་ཏེ་གཞན་དང་མ་འདྲ་བའི་གི་ཏེ་གསེར་གྱི་སྒྲ་དུང་ནང་ལས་ནཱ་ལས་མར་སྡོད་ས་ཝའི་སྡོད་ས་ཁྲི་གདུགས་ཉིམ་ཟེར་མི་འདི་ནཱ་གིས་སྦེ་འཐེན་ཕུལ་ནི། ལེགས་ཤོམ་སྦེ་ཕུལ་ཤིག་ལགས། ལགས་སོ་བཀའ་དྲིན་ཆེ། ང་སེམས་ཡང་ཧིང་ལས་མི་དགའ་བས། བུ་ང་སེམས་ཡང་ཧིང་ལས་མི་དགའ་བས། དེ་ས་བའི་དེ་ས་ཁྲི་གདུང་ཨིན། ཁྱོད་ཀྱིས་དེ་སྦེ་འགྱོཝ་ད་བུ་ང་སེམས་ཡང་ཧིང་ལས་མི་དགའ་བས། བུ་ང་སེམས་ཡང་ཧིང་ལས་མི་དགའ་བས། ཁྲི་གདུང་ཨིན་ཕར་འགྱོཝ་ད་ལུ་གྱིབ་མ་འདི་ཚུར་ར་ལོག་ནི་འདུག། ཁྲི་གདུང་ཨིན་ཕར་འགྱོཝ་ད་ལུ་གྱིབ་མ་འདི་ཚུར་ར་ལོག་ནི་འདུག། ཚུར་ལོག་པ་མི་དགོ་གྱིབ་མ་ཁྱོད། ལོག་འོང་ན་ཁྲི་གདུང་ཨིན་ར་ལོག། ཚུར་ལོག་པ་མི་དགོ་གྱིབ་མ་ཁྱོད། ལོག་འོང་ན་ཁྲི་གདུང་ཨིན་ར་ལོག། དེ་ས་བའི་དེ་ས་ཆ་ཆ་ཆུང་། ཁྱོད་ཀྱིས་དེ་སྦེ་འགྱོཝ་ད་བུ་ང་སེམས་ཡང་ཧིང་ལས་མི་དགའ་བས། བུ་ང་སེམས་ཡང་ཧིང་ལས་མི་དགའ་བས། དེ་ས་བའི་དེ་ས་ཆ་ཆ་ཆུང་། ཁྱོད་ཀྱིས་དེ་སྦེ་འགྱོཝ་ད་བུ་ང་སེམས་ཡང་ཧིང་ལས་མི་དགའ་བས། བུ་ང་སེམས་ཡང་ཧིང་ལས་མི་དགའ་བས། ཆ་ཆ་ཆུང་བྱ་ཡི་ཁུ་བྱུག་དང་བ་ག་འདི་ཡར་ལོག་ནི་འདུག། ཆ་ཆ་ཆུང་བྱ་ཡི་ཁུ་བྱུག་དང་བ་ག་འདི་ཡར་ལོག་ནི་འདུག། ཡར་ལོག་པ་མི་དགོ་བ་ག་ཁྱོད། ལོག་འོང་ན་ཆ་ཆ་ཆུང་ར་ལོག། ཡར་ལོག་པ་མི་དགོ་བ་ག་ཁྱོད། ལོག་འོང་ན་ཆ་ཆ་ཆུང་ར་ལོག། དེ་ས་བའི་དེ་ས་དགའ་བའི་མི། ཁྱོད་ཀྱིས་དེ་སྦེ་འགྱོཝ་ད་བུ་ང་སེམས་ཡང་ཧིང་ལས་མི་དགའ་བས། བུ་ང་སེམས་ཡང་ཧིང་ལས་མི་དགའ་བས། དེ་ས་བའི་དེ་ས་དགའ་བའི་མི། ཁྱོད་ཀྱིས་དེ་སྦེ་འགྱོཝ་ད་བུ་ང་སེམས་ཡང་ཧིང་ལས་མི་དགའ་བས། བུ་ང་སེམས་ཡང་ཧིང་ལས་མི་དགའ་བས། དགའ་བའི་མི་ཕར་འགྱོཝ་ད་ལུ་སྐྱོ་བའི་སེམས་ཚུར་ར་ལོག་ནི་འདུག། དགའ་བའི་མི་ཕར་འགྱོཝ་ད་ལུ་སྐྱོ་བའི་སེམས་ཚུར་ར་ལོག་ནི་འདུག། ཚུར་ལོག་པ་མི་དགོ་སྐྱོ་བའི་སེམས། ལོག་འོང་ན་ངུ་ཚུར་ལོག་པ་མི་དགོ་དགའ་བའི་སེམས། ལོག་འོང་ན་དགའ་བའི་མི་ར་ལོག། ལགས་སོ། བཀའ་དྲིན་ཆེ། ག་ར་གི་ཁ་ཐུག་ལས་ཚེ་དབང་འཕྲིན་ལས་ལུ་ཡང་བསྐྱར་དུ་ལེགས་སོ་ཅིག་ལགས། ད་ཏེ་ནཱ་ལས་ཚེ་དབང་འཕྲིན་ལས་ཀྱིས་ཕུལ་མི་གི་ལས་རིམ་འདི་ལུ་ཏེ་དྲང་དཔོན་གྱི་ཁ་ཐུག་ལས་ལེགས་ཉེས་ཀྱི་ཐུགས་འཆར་མ་གསུང་མི་སྔོན་མ་ཏེ་དོ་རུང་ཏེ་སློབ་དཔོན་སྐལ་བཟང་རྡོ་རྗེ་དང་གཅིག་ཁར་འབྲེལ་བ་འཐབ་སྦེ་འབད་ཞིན་ན་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཚོར་སྣང་ཅན་གྱི་གླུ་གཞས། ཞབས་ཁྲ་རེ་རེ་ལུ་ཁུངས་དང་རྒྱུ་མཚན་རེ་རེ། ཞབས་ཁྲ་ཏེ་གང་བྱུང་མང་བྱུང་སྦེ་ཙང་ཙང་མེན་པ་ཅིན་ན་ཞབས་ཁྲ་རེ་རེ་ལུ་གསུང་རེ་རེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཞབས་ཁྲ་100ལྷག་སོང་ནུག་ལགས། ཨ་ནི་ཞབས་ཁྲ་100ལྷག་སྦེ་ཡོད་ན་ལས་རེ་རེ་ལུ་དོན་དག་རེ་རེ་འདུག་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབད་ནི་འདི་གིས་ཏེ་ཁ་གསལ་སྦེ་ཏེ་མཁྱེན་ཚུགས་ནི་གི་དོན་ལུ་ཏེ་གློག་ཐུང་ཐུང་ཀུ་ཅིག་བཟོ་སྟེ་གི་སྦེ་ཡོད། ཏེ་ཨ་ནི་ཚར་ཅིག་ང་བཅས་ག་ར་ཚར་ཅིག་ཨ་ནི་མཇལ་གེ་ཟེར་ཞུ་དོ་ལགས། དེ་ས་བའི་དེ་ས་ཁྲི་གདུང་ཨིན་ཟེར་མི་ཞབས་ཁྲ་འདི་གནམ་ལོ་96ལུ་ང་ར་བུམ་ཐང་ཆུ་སྨད་སློབ་གྲྭ་ཆུང་བ་ནང་ལུ་དེབ་ཐེར་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྦེ་བརྩམས་བརྩམསམ་སྨོ་ཟེར་བ་ཅིན་སློབ་གྲྭ་ཁག་ནང་ལུ་ཕྱོགས་སྡེ་ཁག་སོ་སོ་གི་བར་ན་ལུ་ཨ་ལོ་ཚུ་ལུ་ཨ་རྟག་ར་ཞབས་ཁྲ་གི་འགྲན་བསྡུར་འབད་བའི་གི་སྐབས་ལུ་ང་ར་གི་ཕྱོགས་སྡེ་ནང་ལུ་ཡོད་མི་ཨ་ལོ་ཚུ་གིས་འཐེན་ནི་གི་དོན་ལུ་བརྩམས་བརྩམསམ་ཨིན་ཟེར་ཞུ་ནི། ཏེ་ཞབས་ཁྲ་འདི་ཡང་ག་ཅི་ལུ་གཞི་བཞག་སྟེ་བརྩམས་བརྩམསམ་སྨོ་ཟེར་བ་ཅིན་ང་བཅས་ར་གི་དང་ཕུ་ལུ་འབད་བ་ཅིན་ཕམ་དང་བུ་གཞི་དེ་ལས་གཉེན་དང་གྲོགས་དེ་ལས་རྟ་ཐོག་ཚང་གའུ་འཐེན་མི་འདི་ཚུ་ཕར་དང་ཚུར་ལ་ལུ་གཡུས་ཁ་ལས་ལ་ལུ་ལཱ་འབད་ནི་གི་དོན་ལུ་ཐག་རིང་ས་འགྱོ་བའི་གི་སྐབས་ལུ་ འཐེན་ནི་གི་དོན་ལུ་སྔོན་མ་དང་ཕུ་ནི་མི་འདི་ཚུ་གིས་བརྩམས་བརྩམས་མི་གི་ཞབས་ཁྲ་ཨ་ལོ་དང་དེ་ལས་ཁོ་རེ་འདི་ཚུ་བརྩམས་བརྩམས་འདུག་པ། དེ་བཟུམ་སྦེ་ང་ར་གིས་ད་རིས་ནངས་པ་ན་གཞོན་ཚུ་གི་དོན་ན་གཞོན་ཚུ་གི་འཐེན་ནི་གི་དོན་ལུ་བདེ་ས་བའི་བདེ་ས་ཁྲི་གདུགས་ཉི་མ་ཟེར་ཨ་ནི་ལུ་སྤྲོ་བ་བསྐྱེད་དེ་འཐེན་བཅུག་ནི་གི་དོན་ལུ་འཐེན་འཐེནམ་ཨིན་ཟེར་ཞུ་ནི་ལགས། ཏེ་ད་རིས་ནངས་པ་ན་གཞོན་ཚུ་གིས་འདི་ལུ་སྤྲོ་བ་བསྐྱེད་དེ་འཐེན་གནང་མི་འདི་ལུ་ང་ར་གི་ཁ་ཐུག་ལས་གནམ་མེད་ས་མེད་ཧིང་ལས་ར་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཏེ་སྡོད་ས་བའི་སྡོད་ས་ཁྲི་གདུགས་ཉི་མ་ཟེར་མི་གི་ཞབས་ཁྲ་ད་ལྟོ་ཚེ་དབང་འཕྲིན་ལས་ཀྱིས་སྤྱན་འབུལ་ཕུལ་ཚར་མི་འདི་ཏེ་སློབ་དཔོན་སྐལ་བཟང་རྡོ་རྗེ་གིས་ག་དེ་སྦེ་བརྩམས་གནང་གནངམ་ཨིན་ན་གཟིགས་གནང་མི་ཡོངས་ཀྱིས་ལེགས་ཤོམ་སྦེ་ར་མཁྱེན་མཁྱེན་འོང་། ཁྱེད་ར་འགྲན་བསྡུར་འབད་མི་ཆ་ཁྱབ་ཀྱིས་ལེགས་ཤོམ་སྦེ་ར་མཁྱེན་མཁྱེན་འོང་། ཨ་ནི་འདི་ཚུ་ཏེ་གཅིག་ལས་འགོ་བཙུགས་པ་ཅིན་བཟོ་ཡང་ཡོད་དོ་ཨིན་ཟེར་ཞུ་དོ་ལགས། མ་འོངས་པ་ན་ཏེ་ང་བཅས་2023ལུ་དོ་རུང་མི་ཕམ་ནང་ཨ་ནི་སྦེ་རྐྱབ་མ་བཏུབ་ཟེར། ཞབས་ཁྲ་ཨ་ནི་ཏེ་ང་བཅས་ཆ་རོགས་ཨ་རྟག་ར་བིགས་ཀོ་རམ་ཟ་སྡོད་མི་ཅིག་ཨ་ནི་གིས་འཐེན་ཡི་པ། ཏེ་འཐེནམ་ད་རུང་སློབ་དཔོན་སྐལ་བཟང་རྡོ་རྗེ་གིས་ཨ་ནི་སྦེ་གསུངས་ཡི་ཟེར། ཏེ་མ་འོངས་པ་ན་ང་བཅས་ཀྱིས་ཁུངས་སྐྱེལ་ཚུགས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ད་འབདན་ཏེ་ཚེ་དབང་འཕྲིན་ལས་ཀྱིས་ད་རིས་ནཱ་ལས་ཏེ་སློབ་དཔོན་སྐལ་བཟང་རྡོ་རྗེ་གིས་རུང་མ་བཏུབ་བཏུབ་སྦེ་བརྩམས་གནང་གནངམ་འདི་ཁོ་ཁ་ཐུག་ལས་མ་བཏུབ་བཏུབ་སྦེ་ཕྱོགས་རིས་བཀལ་ད་ཡི་ག་མ་བཏུབ་བཏུབ་སྦེ་མེདཔ་བཏང་ད་ཡི་ག་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ། ལགས་སོ་ལགས། སློབ་དཔོན་སྐལ་བཟང་ལུ་དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ལས་རིམ་སྒྲིག་པའི་ལྟར་དུ་སློབ་དཔོན་ལུ་ཞུ་སྦེ་སློབ་དཔོན་གྱིས་དུས་ཚོད་བཏོན་གནང་སྟེ་གིས་སྦེ་ཏེ་ཧེ་མ་ལས་ངེ་གི་ཨིནསི་པི་རེ་ཤཱན་ཨིན་ལགས། སློབ་དཔོན་བཟུམ་ཅིག་ཨིན་ལགས། ཏེ་གདོང་ཁར་འགྱོ་སྟེ་གིས་སྦེ་མ་ལྷབ་རུང་ཏེ་སློབ་དཔོན་གུ་གིས་ཏེ་ད་དེ་སྒང་ལས་ར་ང་བཅས་ཏེ་དཔེ་ཆ་ལྟ་སྡོད་པའི་ནམ་དུས་ནང་ལུ་སློབ་དཔོན་གྱི་སྒྲ་འཛིན་འཁོར་ལོ་འདི་ཚུ་ཉན་སྦེ་སྦེ་ཨ་ནཱ་ལས་ཏེ་སྒྲ་སྙན་དཀྲོག་ནི་དེ་ལས་འདི་ཚུ་སྙན་ཆ་ད་རེས་ནངས་པ་ཏེ་གླིངམ་འདི་ཚུ་ཕུག་གཅིག་ཁར་སྦེ་ཨ་ནི་སྦེ་འོང་མི་གི་ཏེ་སློབ་དཔོན་གུ་གིས་དཔེ་བལྟ་སྟེ་གིས་སྦེ་ང་བཅས་ཏེ་ཨེམ་ཅིག་ཁར་ལྷོད་མི་འདི་སློབ་དཔོན་གྱི་བཀའ་དྲིན་ཨིན་ཟེར། ཏེ་ད་རེས་དམིགས་བསལ་གྱིས་དོ་རུང་མི་ཕམ་གྱི་ལས་རིམ་ནང་ལུ་ཏེ་དེ་སྦེ་གོ་སྐབས་གནང་སློབ་དཔོན་གྱི་ཞབས་ཁྲ་འདི་ཚུ་ཏེ་གནང་བ་གནང་སྦེ་སྦེ་ཏེ་སློབ་དཔོན་གྱི་ཀམ་པོ་ཟི་ཤཱན་སློབ་དཔོན་གྱི་ཏེ་ཞབས་ཁྲ་འདི་ཚུ་ལུ་སྙན་ཆ་འདི་ཚུ་ལོག་སྟེ་གསར་རྩོམ་འབད་ནི་གི་ཏེ་གོ་སྐབས་ཐོབ་མི་ང་ཡང་གནམ་མེད་ས་མེད་སྐལ་བ་བཟང་ཡི་ཟེར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ད་སྡོད་ས་བའི་སྡོད་ས་ཁྲི་གདུགས་ཉིམ། ཀ་བའི་མེ་ཕར་འགྱོ་ད་ལུ་ལ་ལ་ལ་སྐྱོ་བའི་སེམས། ཕ་སོ་ལ་དོ་སོ་ལ་སོ་ཕ་སོ་ཟེར་དོ་རུང་མེ་ཕར་གུ་འགྱོ་བྱ་ནི་མེད་པ། ཨ་ནི་ནོཊ་ཨ་ཙི་རེ་དེ་ཚེ་ལས་ཆུང་ཀུ་རེ་ཡོད། ཁྱོད་ཀྱིས་ད་ལྟོ་ཡང་དེ་སྦེ་ར་སྡོད་ནུག། ཏེ་ཁྱེད་ཡང་སློབ་དཔོན་གྱིས་རུང་ཞབས་ཁྲ་ཧན་ཏོང་ཏོ་ཨ་ནི་ཚུ་འཐེན་མི་སྒང་ལས་ང་གནམ་མེད་ས་མེད་ཚ་གྱང་ཕོགཔ་མས་ལགས། མ་པ་ག་ར་དེ་སྦེ་ར་ཨིན་ཞབས་ཁྲ། ལགས། མེདཔ་བཏང་མི་ད་ག་ཟེར། ཨིན་ཨིན་ལགས། ཐད་རི་བ་རི། ཏེ་ཁྱེད་ཀྱིས་ནཱ་ལས་འཁྲབ་སྟེགས་ཁ་ལུ་འཐེན་མི་འབདཝ་ད་ཏེ་ན་གཞོན་མང་ཤོས་ཀྱིས་ཏེ་དང་དེ་སྦེ་ར་ཨིནམ་འདྲས་ཟེར། ད་ཨ་ནི་སྦེ་ཏེ་གནམ་མེད་ས་མེད་ཚ་གྱང་ཕོག་ཅི་ལགས། ལགས། ཨིན་རུང་ཡང་ཁྱོད་ཁ་ཐུག་ལས་རུང་ཧ་ལམ་70%དེ་ཅིག་ཏེ་དག་ས་སྐྱེས། ལགས། དག་ས་སྐྱེས། དུམ་གྲ་རེ་ཨ་ཙི་རེ་ཡང་འདུག། ལགས། ད་དེ་འབད་བ་ཅིན་ཏེ་ད་ཚེ་དབང་འཕྲིན་ལས་ཀྱི་ཁ་ཐུག་ལས་ཏེ་ད་རིས་ཧ་ལམ་ཅིག་ཏེ་ཕུལ་ཕུལཝ་ཨིན་པས། ཏེ་ཕུལ་ཕུལཝ་གི་སྐུ་དེ་ག་དེམ་ཅིག་གནང་ཡི་ག་གསུང་། སྐུ་དེ་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་གནང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ཧེ་མ་ར་དྲང་དཔོན་གཉིས་ཀྱིས་གནང་ཤིག་ལགས། སྐུ་ཐུགས་ཁ་ལུ་ག་དེ་སྦེ་ཆགས་ཡི་ག། དེ་ལས་ང་མཇུག་ར་ང་ཕུལ་གེ་ལགས། ལགས། དེ་དྲང་དཔོན་སྐྱིད་ལ་ཝམ་གྱི་ཁ་ཐུག་ལས་སྐུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། བར་ན་ཁོ་ན་ལས་ཚིག་ཅིག་ཟ་ཡི་པ། ཨ་ནི་འདི་ཁྱད་མེདཔ་ཨིན་ན་ལགས། དྲང་དཔོན་གྱི་ཁ་ཐུག་ལས་ཨ་ནི་ཅིག་གསུང་བཀའ་དྲིན་བསྐྱང་དགོ་པས་ལགས། ཚིག་དགའ་བའི་མི་ཕ་རོལ་འགྱོ་ད་ལུ་སྐྱོ་བའི་སེམས་ཚུ་ར་འདི་དགའ་བའི་སེམས་ཟེར་སླབ་ཨིན། མ་པ་ཏན་ཏན་འདི་ལེགས་ཤོམ་མས། ཨིན་རུང་ཚིག་འདི་ངོ་མ་ནང་ལུ་ཏེ་དགའ་བའི་མི་འདི་ཕར་འགྱོ་ད་ལུ་སྐྱོ་བའི་སེམས་ར་ལོགཔ་མས། ཚུར་ལོག་པ་མི་དགོ། སྐྱོ་བའི་སེམས་ལོག་པ་ཅིན་དགའ་བའི་མི་ར་ལོག་ཟེར་ཏེ་ཚིག་སྨོ་ཤིག་ལགས། ཚིག་ཨ་ནི་ཚུ་འདི་ཏེ་ད་ང་བཅས་ཀྱི་ཏེ་ ཚོར་སྣང་ཅན་གྱི་ཞབས་ཁྲ་ཟེར་མི་འདི་ར་ཨ་ནི་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་དྲང་དཔོན་གྱི་ཁ་ཐུག་ལས་ཏེ་ད་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ལ་ལོ་ཅིག་གིས་མི་རང་རང་སོ་སོ་གི་དབང་ཆ་འབད་སྦེ་ཏེ་ནཱ་ལས་མར་ང་བཅས་ཞབས་ཁྲ་གི་ཚིག་གི་སྐོར་ལས་ཏེ་ལོ་རྒྱུས་རེ་ཁོང་ར་འགྲན་བསྡུར་འབད་མི་ཆ་ཁྱབ་ལུ་མར་ལས་ཏེ་ཐུགས་འཆར་ཨ་ནི་རེ་གསུངས་སྦེ་འབདཝ་ད་ལ་ལོ་ཅིག་གིས་གཟིགས་གནང་མི་གི་ཁ་ཐུག་ལས་ཏེ་ཚིག་གི་འགྲན་བསྡུར་ཨིན་ན་ཟེར་ཏེ་ཨ་ཙི་རེ་ཐུགས་ཐག་མི་བདེ་འོང་ནི་མས་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ང་ར་གིས་ད་ལྟོ་ནཱ་ལས་མར་ཚིག་ཚར་གཅིག་འཛོལ་སོང་། འདི་ཚུ་ག་དེ་སྦེ་ཨིན་ན་ཟེར་ཞུ་མི་འདི་ཚིག་འདི་ཏེ་ཤེསཔ་སྦེ་དགོ་ར་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཞིང་ཁ་ལྷོད་སྦེ་སྦེ་ལཱ་འབད་སར་ལྷོདཔ་ད་ལུ་ལག་ཆ་མེད་པ་ཅིན་ཏེ་ལཱ་ག་དེ་སྦེ་འབད་ནི་ཏེ་ལགས། ཏེ་གྲུབ་འབྲས་ག་དེ་སྦེ་ཐོན་ནི་ཏེ་ལགས་སྨོ་ཤིག་ལགས། ཨ་ནི་འབདཝ་ད་ལུ་ཚིག་འདི་མཁྱེན་ར་མཁྱེན་དགོ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབད་ནི་འདི་གིས་དྲང་དཔོན་གྱི་ཁ་ཐུག་ལས་ཚིག་མ་གསུངས་རུང་ཏེ་ཡོདཔ་ཅིག་ཞབས་ཁྲ་གི་ཚིག་ཧ་ལམ་ཅིག་ང་ར་གིས་ཤེས་པ་ཅིན་ང་ར་གིས་ནཱ་ལས་མར་ཐུགས་ཀྱི་དྲན་གསོ་ཕུལ་ཏེ་དགོངསམ་ཁྲེལ་མ་ཆེ་ཟེར་ཞུ་དོ་ལགས། ལགས། ད་དྲང་དཔོན་སྐྱིད་ལ་ཝམ་གྱི་ཁ་ཐུག་ལས་ད་རིས་ཚེ་དབང་འཕྲིན་ལས་ལུ་སྐུ་འདི་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། སྐུ་དགུ་ལགས། དྲང་དཔོན་ཕུརཔ་བཟངམ་གྱི་ཁ་ཐུག་ལས་སྐུ་བརྒྱད་དང་ཚག་ལྔ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་གནང་བཀའ་དྲིན་བསྐྱང་གནང་ལགས། ད་འབདན་སྐུ་རྒྱལ་དང་ཚར་ལྔ་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ཚེ་དབང་འཕྲིན་ལས་ཀྱིས་ཁོ་རའི་གི་ཞབས་ཁྲ་གི་ཚིག་འདི་གུ་ལས་དཔེ་གབ་སྟེ་གི་སྦེ་ཞུཝ་མས་ལགས། ད་འབདན་ནཱ་བུ་གིས་ཏེ་ཚོགས་རྒྱན་བཙུགས་བཙུགས་གེ་བཙུགས་གེ་ཟེར་མི་འདི་ཏེ་རྩ་དང་པོ་ལས་ར་མི་བཏུབ་པས། ངོ་མ་སྦེ་ར་བཙུགས་དགོ་པས་གསུངམ་མས་ལགས། ཨ་ནི་འབད་ནི་འདི་གིས་ད་ཁོ་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ནངས་པ་ཕྱི་རུ་ཆུ་ཚོད་ཏེ་ད་རེས་ཀྱི་བདུན་ཕྲག་ནང་ལུ་བདུན་ཕྲག་གི་དྲག་ཤོས་འབད་ནི་འདི་གིས་ཏེ་ནངས་པ་ཕྱི་རུ་འདི་ཚ་གྱང་ག་ནི་ཡང་མེད་ཟེར་ཞུ་དོ་ལགས། ཨིན་རུང་ནངས་པ་ཕྱི་རུ་ཆུ་ཚོད་9:30 ལས་བདུན་ཕྲག་ཤུལ་མམ་གྱི་དོན་ལུ་ཏེ་ཐུགས་ཀྱི་ཚ་གྱང་བཞེས་དགོ་པས། ཨ་ནི་འབད་ནི་འདི་གིས་ཁོ་ལུ་ཡང་པ་ཚེ་དབང་འཕྲིན་ལས་འདི་ཡོད་ར་ཡོད། ལྕོགས་གྲུབ་ཡོད་ར་ཡོད་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་གནང་དགོ་པས། ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་1515་ཐུགས་ལས་རྩ་དང་པོ་ལས་ར་ཡལ་མ་སོང་ཟེར་ཞུ་ནི་སྦེ་ཨིན་ལགས། ཚེ་དབང་བཀའ་དྲིན་ཆེ་ལགས། མར་བྱོན་བཞུགས་གནང་། ག་ར་གི་ཁ་ཐུག་ལས་ཚེ་དབང་ལུ་ལེགས་སོ་ཅིག་ལགས། ད་དོ་རུང་ང་བཅས་ད་རེས་ནཱ་ལས་མར་གྱི་བདུན་ཕྲག་འདི་ནང་ལུ་ཏེ་ག་ར་ཞབས་ཁྲ་ཁོང་དྲག་ཤོས་བརྒྱད་ཡོད་ལགས། བརྒྱད་འདི་ག་ར་གིས་ད་རེས་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ནངས་པ་ཡང་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་མ་པ་འདི་འཐེན་དགོ་མནོ་ཟེར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཞབས་ཁྲ་གིས་ལང་མས་ལགས། ཨིན་རུང་ཏེ་ང་བཅས་ར་ནཱ་གི་སྒྲིག་བཀོད་དང་འཁྲིལ་སྦེ་འབདཝ་ད་ལུ་འབོད་སྒྲ་ཅིག་འབོད་སྒྲ་འབད་རུང་གཞུང་སྒྲ་འབད་རུང་ཅིག་ཨིན་ཅི་མིན་ཅི་འཐེན་དགོ་པས་འབདཝ་ད་ལུ་ད་ཤུལ་མམ་གྱི་སྐོར་རྐྱབ་སྐོར་གྱི་འདི་ག་གི་ཁ་ཐུག་ལས་སྦེ་ཕུལ་ནི་ཨིན་མོ་ཟེར་བ་ཅིན་བསྟན་འཛིན་ཆོས་གྲགས་ལགས། བསྟན་འཛིན་ཆོས་གྲགས་ཀྱི་ཁ་ཐུག་ལས་གཞུང་སྒྲ་ཅིག་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་ཕུལ་བཀའ་དྲིན་བསྐྱང་གནང་ལགས། ལགས། ལགས་སོ། བསྟན་འཛིན་ཆོས་གྲགས་ཀྱི་ཁ་ཐུག་ལས་ནཱ་ལས་མར་གཞུང་སྒྲ་འདི་ཏེ་མ་ཐུབ་ཐུབ་སྦེ་ཕུལ་ཚུགས་ཅི་ག་མ་ཐུབ་ཐུབ་སྦེ་ཕུལ་མ་ཚུགས་ག། དྲང་དཔོན་གསུམ་ལས་དྲང་དཔོན་ག་གིས་གསུང་ན་སྨོ་ལགས། དྲང་དཔོན་ཀི་ལ་ཝམ་གྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་དང་པ་ར་བསྟན་འཛིན་ཆོས་གྲགས་ཁྱོད་ར་ལུ་ཚར་གཅིག་དྲི་གེ་ལགས། ཏེ་ད་རིས་ཕུལ་བའི་གཞུང་སྒྲ་འདི་ཁྱོད་ར་བསམ་པ་རྫོགས་ཅི་ག་ལགས། དྲང་བདེན་ར་ཞུ་བ་ཅིན་ད་ག་ར་ལུ་ཐུགས་ཀྱི་བཟོད་པ་ཅིག་གསན་གནང་ཟེར་ཞུ་ནི་སྦེ་ཨིན་ལགས། ད་ད་རིས་འདི་ད་ཅི་སྦྱང་བ་འབདཝ་ད་ལུ་འདི་ད་ལེགས་ཤོམ་སྦེ་ར་བཙུགས་བཏུབ་ཅི་ལགས། ཨིན་རུང་ད་ནཱ་འཁྲབ་སྟོན་ཐོག་འོང་སྟེ་གིས་སྦེ་དེ་སྦེ་སྤྱན་འབུལ་ཕུལཝ་ད་ལུ་ཏེ་ང་ར་གིས་ད་རིས་འདི་ད་མ་པ་ར་ཚང་ཞུ་བ་ཅིན་ད་ཚིག་ཕུད་རྡོག་ཅིག་ཡང་ཏེ་ང་གིས་ལེགས་ཤོམ་སྦེ་འཐེན་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ར་ལུ་ཐུགས་ཀྱི་བཟོད་པ་བཞེས་གནང་ཟེར། མ་པ་དང་པ་འཐེནམ་ད་ཁྱོད་ཨ་ཙི་འདྲོག་བྱེལ་འཐབ་སྦེ་སྦེ་ཏེ་ད་རིས་བརྗེད་སོཔ་མས། གཞན་ཚིག་གནམ་མེད་ས་མེད་ར་ས་ཁྲ་མེན་པ་ལགས། ཨ་ནི་ཚིག་འདི་འཇམ་ཏོང་ཏོ་ཨིན་ལགས། ཆུང་ལྕང་ཆ་འཇུ་བའི་འུར་སྒྲ་གིས། ང་སྲིང་མོའི་ཚོགས་ལ་མི་ཆགས་པས། ཡང་ལྕང་ཆ་མ་འཇུ་སྡོད་ན། ཡང་སྲིང་མོ་མ་བཞག་ཁྱིམ་ནང་ཟེར་མི་འདི་ཏེ་རིག་གསར་གྱི་གླུ་ཅིག་ནང་ལས་ཕར་ཡང་ཡོད་པ་ལགས། ལགས་ལགས། བུ་ཡི་ཁེམ་མེན་ཚིག། ལགས་ལགས། ད་ནི་སྙན་ཆ་འདི་ཁ་ཙ་རྒྱབ་ཁ་ལས་ནི་བེཀ་གྲའུནཌ་རྐྱངམ་ཅིག་ཨིན་ལགས། རྒྱབ་ཏེ་སྙན་ཆ་འདི་སྨོ། ཨ་ནི་ཅིག། ལགས། ར་ཟེར་མི་སྦེ། གཞན་གདངས་འདི་གནམ་མེད་ས་མེད་འཁྲུལ་སི་སི་སྦེ་འཐེན་ད་ཡི་ལགས། ཏེ་ཚིག་གི་ཏེ་ཁྲེ་ཁྲེ་ཨ་ནི་བཟུམ་འབྱུང་སྲིད་ལགས། ཏེ་ཡར་འཁྲབ་སྟོན་ཐོག་ཁར་འཛེགསཔ་ད་གྲོགས་ཅིག་འཐབ་སྦེ་སྦེ་ཏེ་ཁྱོད་ར་བརྗེད་སོངམ་མས། གཞན་འདི་འཁྲུལ་སི་སི་སྦེ་འོང་ཡི་ལགས། འགོ་བཙུགསཔ་ད་ར། ང་རེ་བ་འདི་བ་ལྷགཔ་ཅིག་འདུག་ཟེར་ལགས། བསྟན་འཛིན་ཆོས་གྲགས་ལས། དེ་ར་འབད་རུང་ཁྱད་མིན་འདུག་ལགས། ད་ད་ལྟོ་གི་འཛོལ་བ་འདི་ཤུལ་མ་གི་དྲན་པ་ཨིན་པས་སྨོ་ཤིག་ལགས། ཏེ་ཤུལ་མ་གི་བདུན་ཕྲག་ནང་ལས་འབདན་ཏེ་ཁྱོད་ར་ཡར་ཙི་ཅིག་ཚིག་འདི་ཚུ་ཐུགས་ཁར་བསྣམས་སྦེ་སྦེ་ཏེ་སྦྱང་བ་ཐེབས་ཅིག་འབད་བ་ཅིན་མི་དྲག་ག་ཟེར་ལགས། ལགས། ད་ད་ལྟོ་གི་ད་རིས་ཀྱི་འཛོལ་བ་འདི་ཏེ་ཁྱོད་ར་གི་ཁ་ཐུག་ལས་འཛོལ་བ་སྦེ་རྩ་དང་སྤུ་ལས་ར་བཀོ་བཞག་མ་གནང་ཟེར་ཨིན་པས། ཤུལ་མམ་གྱི་བདུན་ཕྲག་གི་དོན་ལུ་ཏེ་ལེགས་བཅོས་མཛད་དེ་གིས་སྦེ་ཏེ་ནཱ་ལས་མར་སྤྱན་འབུལ་འདི་ཚུ་མ་བཏུབ་བཏུབ་སྦེ་ར་ཕུལ་བཀའ་དྲིན་བསྐྱང་གནང་ཟེར་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཕུལ་མི་འདི་ལུ་དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་གུར་ག་དེམ་ཅིག་གནང་ཡི་ག་ལགས། དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་གུར་དགུ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་གུར་བརྒྱད་ལགས། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་གུར་བརྒྱད་དང་ཚག་ལྔ། དྲང་དཔོན་ཀི་ལ་ཨོམ་ལུ་ང་ར་གི་ཁ་ཐུག་ལས་དྲི་བ་ཅིག་ཡོད་ལགས། ད་ནཱ་ལས་སྤྱན་འབུལ་ཕུལ་མི་གིས་འབད་བ་ཅིན་མ་པ་ལས་ར་ཁོ་ནཱ་ལས་མར་སྤྱན་འབུལ་ར་ལེགས་ཤོམ་སྦེ་ཕུལ་མ་ཚུགས། ཏེ་ད་ནཱ་ལྷོདཔ་ཅིག་ཞབས་ཁྲ་ཚིག་དེ་ཅིག་ར་ཁོ་གིས་བལྟ་ས་བཀལ་མ་ཚུགས་ཟེར་ཨིན་པས། ཏེ་ནཱ་ལས་སྤྱན་འབུལ་ཕུལ་མི་གིས་ཨ་ནི་སྦེ་ཞུ་མཐོང་པ་ཅིན་མར་ལས་གུར་དགུ་འོངམ་ད་ཏེ་ག་དེ་སྦེ་ཨིན་ན་ཨ་ནི་གི་དོགས་པ་ཅིག་སེལ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ད། ལགས་ལགས། ད་ཟེར་ཞུ་བ་ཅིན་ལགས། ཏེ་ད་ང་བཅས་ར་ནཱ་རྡོ་རིང་མི་ཕམ་གྱི་ལས་རིམ་ནང་ལུ་གཞུང་སྒྲ་ཐོན་མི་གནམ་མེད་ས་མེད་ཅིག་མེད་པས་ལགས། ཨིན་ལགས། ཅིག་ཟེརཝ་ད་ལུ་ལགས། ལགས། ཏེ་གཞུང་སྒྲ་དེ་ཨ་ལུ་ཁོང་ད་ད་ནངས་པ་གི་ན་གཞོན་འབད་ནི་འདི་གིས་ལ་ལུ་ལུ་ཏེ་ཨ་ཙི་ལཱ་ཁག་རྐྱབ་དོ་བས་ལགས། ལགས། དེ་རུང་ཁོང་རྩ་འགེངས་མི་འདི་ཚུ་གིས་གཞུང་སྒྲ་ཨ་ནི་སྦེ་རྩ་འགེངས་ཏེ་ཕུལཝ་ད་ལུ་ཏེ་ང་བཅས་ཀྱིས་ཚིག་གཅིག་དང་གཉིས་ལུ་བལྟ་སྟེ་གིས་འབད་རུང་ཁོང་གིས་གདངས་འདི་ལེགས་ཤོམ་སྦེ་འཐེན། ལགས། ཚིག་རེ་རེ་གཉིས་གཉིས་ཨ་ནི་སྦེ་འཛོལ་འགྱོཝ་ད་ལུ་ཏེ་ང་བཅས་ཀྱིས་སྐུགས་བཏོག་བཞག་པ་མི་བཏུབ་པས་ལགས། དེ་རུང་ཁོང་གཞུང་སྒྲ་ཐོནམ་ད་ག་དེམ་ཅིག་ལཱ་ཁག་འདུག་སྨོ་ཤིག་ལགས། རུང་ད་ནངས་པ་གི་ན་གཞོན་ཚུ་ལུ་ལགས། ཨིན་པས་ལགས། ཡང་ཨ་ནི་སྦེ་ཁོང་གི་ཁ་ཐུག་ལས་དེ་སྦེ་རྩ་འགེངས་མཐོངམ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འབད་དགོ་པས་ལགས། ཡང་ཨ་ནི་འབད་ནི་གིས་ངེའི་ཁ་ཐུག་ལས་དེ་རུང་གདངས་འདི་ལེགས་ཤོམ་སྦེ་འཐེན་དེས་པས་ལགས། ལགས། ཏེ་ཨིན་དེ་འབད་རུང་ཁོ་རའི་ཚིག་ནང་ཡར་མར་འགྱོ་ནུག། ཏེ་ཚིག་ནང་ཡར་མར་འགྱོ་དེ་འབད་རུང་ཁོ་གི་སྐྱོན་ག་ནི་ཡང་མེདཔ་སྦེ་སྤྱན་འབུལ་ཕུལ་དེས་པས་ལགས། ལགས། བར་ན་ལས་ཕར་ཡར་འཛོལ་སོ་ག་དེ་སྦེ་ཨིན་ན་ཟེར་མནོ་རུང་མ་བཞག་པར་ལགས། རུང་འཕྲོ་མཐུད་དེ་ར་ཕུལ་གནང་དེས་པས་ལགས། ཏེ་ཨ་ནི་ལུ་ཁོ་ར་བལྟ་སྟེ་གིས་སྦེ་སྐུགས་དགུ་ཕུལ་ཡི་ཟེར་ཞུ་དོ་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ཁྱེད་ར་ནཱ་འགྲན་བསྡུར་ཨ་ནི་འདི་ང་བཅས་དག་སེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འགྲན་བསྡུར་འབད་མི་ཁྱེད་ར་ཆ་ཁྱབ་ཀྱིས་ལེགས་ཤོམ་སྦེ་ར་ཧ་གོ་གོ་འོང་། གཟིགས་གནང་མི་ཡོངས་ཀྱི་ཁ་ཐུག་ལས་སྐུགས་དགུ་གནང་མི་འདི་ག་ཅི་ལས་བརྟེན་ཏེ་གིས་ཨིན་ན་ཏེ་ལེགས་ཤོམ་སྦེ་ར་མཁྱེན་མཁྱེན་འོང་ཟེར་ཞུ་ནི་སྦེ་ཨིན། ཨ་ནི་མང་ཤོས་བ་ཅིག་གིས་ཏེ་གཟིགས་གནང་མི་ཡོངས་ཀྱི་དོགས་པ་འདི་ཨ་ནི་ར་ཨིན་པས་ལགས། ཏེ་ད་ལྟོ་ང་ར་གི་ཁ་ཐུག་ལས་དྲི་བ་ཚར་གཅིག་ཞུ་མི་འདི་ཨ་ནི། བསྟན་འཛིན་ཆོས་གྲགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་བསྟན་འཛིན་ཆོས་གྲགས་ལུ་ད་རིས་ཏེ་རྒྱབ་སྐྱོར་འབད་དགོ་པས་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་མ་པ་ཨིན་ནི་འདི་རྒྱབ་སྐྱོར་འདི་ཁྱོད་ཀྱི་ས་གོ་ནང་ཨིན་སྨོ། ཏེ་ནངས་པ་ཕྱི་རུ་ཏེ་དགོངས་ཞུ་འབད་མི་གི་གྲངས་སུ་མ་ཚུད་པས་འབད་བ་ཅིན་དོ་རུང་ཡང་ནངས་པ་ཕྱི་རུ་ཆུ་ཚོད་9:30ལས་ཏེ་ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་1313ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་དོ་རུང་ནཱ་ལས་མར་ཏེ་ང་བཅས་སློབ་དཔོན་སྐལ་བཟང་རྡོ་རྗེ་ད་རིས་ཀྱི་བདུན་ཕྲག་འདི་གི་མིང་འདི་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་ཏེ་ང་བཅས་ར་གི་ལས་རིམ་འདི་གི་ཏེ་བརྗོད་དོན་འདི་དེ་སྦེ་བཞག་སྦེ་འབད་ནི་འདི་གིས་དོ་རུང་ང་བཅས་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཚོར་སྣང་ཅན་འདི་ནཱ་ལས་མར་ག་གིས་སྦེ་འཐེན་ཕུལ་ནི་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་འཇམ་དབྱངས་ཆོས་སྒྲོན་གྱི་ཁ་ཐུག་ལས་ཨ་མ་ལས་འགྱོ་བའི་ཆུ་མོ་ང་འབད་རུང་དགའ་བས་ཟེར། ཨ་ནི་ཞབས་ཁྲ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་ཨིནམ་མ་ཚད་ང་ར་གིས་དགའ་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། འཇམ་དབྱངས་ཆོས་སྒྲོན་གྱི་ཁ་ཐུག་ལས་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། འཇམ་དབྱངས་ཆོས་སྒྲོན་ལེགས་ཤོམ་སྦེ་ཕུལ་ཏེ་བཀའ་དྲིན་བསྐྱང་གནང་། ལགས་སོ་ལགས། ལགས་སོ། ག་ར་གི་ཁ་ཐུག་ལས་འཇམ་དབྱངས་ཆོས་སྒྲོན་ལུ་ཡང་བསྐྱར་དུ་ལེགས་སོ་ཅིག་ལགས། ལགས་སོ། ད་འཇམ་དབྱངས་ཆོས་སྒྲོན་གྱིས་ཏེ་ནཱ་ལས་མར་འཐེན་ཕུལ་མི་གི་ཞབས་ཁྲ་འདི་ཏེ་མ་བཏུབ་བཏུབ་སྦེ་ར་ཏེ་དྲང་དཔོན་གསུམ་གྱི་ཐུགས་འདོད་ལས་ལྷག་སི་ག། ཏེ་དྲང་དཔོན་གསུམ་གྱི་རེ་བ་འདི་སྤུ་ཙམ་ཅིག་ར་འགྲུབ་མ་ཚུགས་ག། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། རེ་བ་ལས་ལྷག་ས་ས་ར་སྦེ་ལགས། ལྷག་མ་ཚུགས། ལྷག་ས་ས་ར་སྦེ་ཟེར་ཨིན་པས་སྨ་རེ། ལགས་སོ་ལགས་སོ། ལགས་འཇམ་དབྱངས། ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཏེ་ཨང་མ་ལས་འགྱོ་བའི་གི་ཆུ་མོ་ཟེར་བའི་གི་ཞབས་ཁྲ་འདི་གཞི་ག་ཅི་ལུ་རྩ་བཞག་སྟེ་གི་སྦེ་བརྩམས་གནང་ཡི་ག་ཁྱོད་ཤེས་ག་ལགས། གཞི་ག་ཅི་ལུ་བཞག་སྟེ་ཨ་ནི་ཁྱོད་ར་གིས་ད་ལྟོ་ནཱ་ལས་མར་ཕུལ་མི་གི་ཞབས་ཁྲ་འདི་གཞི་ག་ཅི་ལུ་བཞག་སྟེ་གི་སྦེ་བརྩམས་བརྩམསམ་ཨིན་ན་ཁྱོད་ཀྱིས་ཧ་གོ་ག་ཟེར་གསུངམ་མས། དེ་གི་ལན་ཅིག་ཞུ་ཤིག། ལྕམ་མཁར་ཆུ་འདི་ལུ་བལྟ་སྟེ། ཐད་རི་བ་རི། ཐད་རི་བ་རི་ཨིན་ལགས། ད་ལྟོ་ལྕམ་མཁར་ཆུ་འདི་ལུ་བལྟ་སྟེ་ཡ། གཞི་བཞག། ཆུ་ལུ་ཡང་དབྱེ་བ་ཡོད་མེན་ན། ད་ལྕམ་མཁར་ཆུ་དང་ཏེ་ཆུ་ཟེར་ནཱ་ལས་མ་པ་འདི་ག་ར་ཅོག་ར་གཅིག་མེན་ན། ནཱ་ཐིམ་ཕུག་ཡང་ཆུ་ཡོད། སྤྱིར་བཏང་གི་ཆུ་མེནམ་ལགས། འོང་ལགས། ཏེ་ཁོ་གི་ཞབས་ཁྲ་འདི་ནང་གི་གསུང་འདི་ནང་ལུ་འབད་བ་ཅིན་ཏེ་གཞི་འདི་ལྕམ་མཁར་ཆུ་འདི་ལུ་བཞག་ནུག། ཏེ་འཇམ་དབྱངས་ཀྱིས་ཐད་རི་བ་རི་སྦེ་གསུངས་གནང་ཡི། བཀའ་དྲིན་ཆེ། ཏེ་ཨ་ནི་གི་སྐོར་ལས་ཁ་གསལ་ཅིག་སྦེ་གསུང་གནང་དགོ་ནི་མས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ལགས་སོ། ཏེ་ད་སློབ་དཔོན་སྐལ་བཟང་རྡོ་རྗེ་གི་ཏེ་ཨ་མ་ལས་འགྱོ་བའི་གི་ཆུ་མོ་ཟེར་བའི་གི་ཞབས་ཁྲ་འདི་འབད་བ་ཅིན་ཏེ་སྤྱི་ལོ་1999ལུ་ཏེ་སློབ་དཔོན་ཁོ་ར་ཏེ་དབང་འདུས་ཆོས་གླིང་སློབ་གྲྭ་ནང་ལུ་སློབ་དཔོན་སྦེ་བཞུགས་པའི་སྐབས་ཏེ་བརྩམས་གནང་གནང་ཡི་མས་ལགས། ཏེ་ཉིནམ་གཅིག་ཁོ་ར་ཨ་ལུ་དང་གཅིག་ཁར་ལུ་ཏེ་ལྕམ་མཁར་ཆུ་གི་མཐའམ་བདའ་སྟེ་གི་སྦེ་ཁམས་སངས་ཅིག་བྱོན་བྱོནམ་མས་ལགས། ཏེ་ཁམས་སངས་བྱོན་སྦེ་འབདཝ་ད་ཏེ་ལྕམ་མཁར་ཆུ་འདི་གི་སྐད་འདི་ལགས། ཏེ་ཆུ་གི་སྒྲ་འདི་ཁོ་ར་གི་སྙན་ལུ་གསན་སྦེ་སྦེ་ཏེ་སློབ་དཔོན་ཁོ་ར་གི་ཐུགས་བསམ་ལུ་ལགས། ད་ཨ་ནི་ལྕམ་མཁར་ཆུ་འདི་ང་འབད་རུང་དགའ་བས་ཟེར་ལགས། ག་ཅི་སྦེ་ཟེར་བ་ཅིན་ལགས། ཏེ་ཨ་ནི་མི་རྟག་པའི་འཛམ་གླིང་འདི་ནང་ལུ་ལགས། འཁོར་བ་གི་རང་བཞིན་མས་ཟེར་ལགས། ཏེ་ད་འདི་ནང་ལུ་ད་དགའ་བ་དང་སྐྱིད་པའི་གི་སྡུག་བསྔལ་གནམ་མེད་ས་མེད་མྱོང་དགོ་པས་ཟེར་ལགས། ཏེ་ད་རུང་ཨ་ནི་ལྕམ་མཁར་ཆུ་འདི་བཟུམ་ཅིག་འབད་བ་ཅིན་ཏེ་ཁོ་ར་ལྟོ་སྐྱིད་པའི་གི་སྡུག་བསྔལ་མིན་འདུག། ཨ་སྐོམ་པའི་གི་སྡུག་བསྔལ་མིན་འདུག། ཏེ་ང་ཨ་ནི་ཆུ་འདི་འབད་རུང་དགའ་ཡི་ཟེར་ཨ་ནི་སྦེ་ཐུགས་བསམ་བཞེས་སྦེ་གཞི་འདི་ལུ་བཞག་སྟེ་གི་སྦེ་བརྩམས་གནང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་པའི་ཞབས་ཁྲ་མང་ཆེ་ཤོས་ཅིག་ཡོད་པའི་ནང་ལས་ཏེ་ཨ་ནི་ཞབས་ཁྲ་འདི་ང་ར་གིས་དགའ་ཤོས་ཅིག་ཨིན་ཟེར་ཞུ་ནི་ལགས། ཏེ་སློབ་དཔོན་སྐལ་བཟང་རྡོ་རྗེ་ལུ་ཨ་ནི་བཟུམ་མའི་གི་ཞབས་ཁྲ་ཧན་ཏོང་ཏོ་དེ་སྦེ་བརྩམས་གནང་། ང་བཅས་ཀྱི་སེམས་ལུ་སེམས་ཤུགས་དང་ཚིག་ཤུགས་བསྐྱེད་བཅུག་མི་འདི་ལུ་ལགས། ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། དྲང་དཔོན་ལུ་ང་ར་གི་ཁ་ཐུག་ལས་ཏེ་དྲང་དཔོན་ཕུརཔ་བཟངམོ་གིས་ཨ་ནི་ཨ་མ་ལས་འགྱོ་བའི་ཆུ་མོ་འདི་ག་དེ་སྦེ་བརྩམས་གནང་གནངམ་ཨིན་ན་ཏེ་ག་ར་ཁ་གསལ་སྦེ་གསུང་གནང་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་དྲང་དཔོན་གྱིས་གསུང་དོ་བཟུམ་སྦེ་ང་ར་གི་ཞབས་ཁྲ་ནི་དགའ་ཤོས་ཅིག་ཨིན་ལགས། ཏེ་ང་ར་གི་ཞབས་ཁྲ་འདི་ནམ་ར་འབད་དེ་འབད་ས་ཅིག་རུང་སློབ་དཔོན་ཁོ་ར་གིས་ཏེ་ཧེ་མ་ཧེ་མ་ར་འབད་བ་ཅིན་སློབ་དཔོན་ཁོ་ར་གིས་འཐེན་གནང་མི་འདི་ར་ཉནམ་ཨིན་ལགས། ཏེ་སློབ་དཔོན་ཁོ་ར་གིས་འཐེན་གནང་མི་འདི་ཉན་པའི་ཁར་ལུ་སྐབས་ཅིག་ལས་ཏེ་ན་ཧིང་ན་གཞེས་ཧིང་ན་མ་ཤེས་ཅིག་ཁར་ནཱ་བཀྲ་ཤིས་ང་བཅས་ནཱ་བཀྲ་ཤིས་སར་གྱི་ཏེ་སྙན་ཆ་གི་ཁང་ནང་ལས་ཏེ་ནཱ་གི་ཨ་ནི་ང་བཅས་གི་ཊར་དང་དྲབ་ནི་གི་ཐོག་ལུ་སྦེ་འཐེན་འཐེནམ་ཅིག་ཉན་ཡི། ཏེ་ཨ་ནཱ་ལས་འབདཝ་ད་ནཱ་དྲང་དཔོན་ཁྱོད་རའི་གི་འདི་ཉན་ཡི་ཟེར་ཞུ་ནི་སྦེ་ཨིན། ཏེ་ང་ར་གི་ཞབས་ཁྲ་འདི་གནམ་མེད་ས་མེད་དགའ་ཤོས་ཅིག་འབད་ནི་འདི་གིས་ཏེ་ཕར་ཞབས་ཁྲ་གི་རྒྱན་འདི་ད་ང་བཅས་ཕར་སྙན་ངག་ནང་ལུ་ནཱ་སྙན་ངག་ཟེར་ཟེར་འབད་ནི་འདི་གིས་ཁྱད་མ་སྨོ་ཤིག་ལགས། སྙན་ངག་ནང་ལུ་ཏེ་སྙན་ངག་གི་རྒྱན་འདི་ད་ཨ་ནི་ཞབས་ཁྲ་འདི་ནང་ལུ་སྙན་ངག་གི་རྒྱན་ག་ཅི་ཟེར་མི་འདི་ཚང་སྟེ་ཡོད་ག་ཟེར་མནོ་སྟེ་ང་ར་གིས་ཚར་གཅིག་ཨ་ནི་སྦེ་དོགས་པ་ཅིག་བཅད་བལྟ་སྦེ་འབདཝ་ད་གཏན་འཁེལ་འདི་ང་ར་གིས་ཞུ་ནི་མེད། ཏེ་ཨིན་རུང་ང་ར་གི་ཏེ་ཞབས་ཁྲ་ནི་གི་རྒྱན་འདི་འབད་བ་ཅིན་སྙན་ངག་ནང་ལས་འབད་བ་ཅིན་སྐབས་མིན་གྱི་རྒྱན་ཟེར་མི་འདི་མེན་ན་ཟེར་མནོ་བཅད་བཏང་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་ཡོད་སྐབས་མིན་ཟེར་བ་ཅིན་ང་བཅས་ཡོད་པ་མེད་པའི་གི་བློ་ཅིག་ཨིན་པས་པ་སྨོ་ལགས། ཏེ་ཆུ་འདི་བ་འདི་ང་བཅས་མི་འདི་ར་དགའ་ཡ་པ་དགའ་ནི་འདི་ཏེ་མི་ལུས་རིན་པོ་ཆེ་གིས་འདི་ག་ཅི་འབད་ཚུགས་པས་པ་སྨོ་ཤིག་ལགས། འདི་དང་ཅོག་ར་འཐདཔ་སྦེ་ཚིག་སོ་སོ་ཅིག་གུ་ཙམ་རྐྱབ་པ་ཅིན་ང་བཅས་རོ་ཁྱི་ཨིན་རུང་ཡང་དགའ་ཡ་ཟེར་སྨོ་ལགས། ཏེ་བཟའ་བཤལ་ཉལ་སྦེ་སྦེ་དགའ་ཏོག་ཏོ་སྦེ་སྡོད་ནི་འདུག་ཟེར། ཏེ་ཨ་ནི་བཟུམ་སྦེ་ཏེ་མ་པ་རོ་ཁྱི་འདི་བ་འདི་ང་བཅས་མི་འདི་ར་དགའ་ཡ། ཏེ་ང་ར་གིས་ཚོར་སྣང་ཅིག་བྱས་སྦེ་བྱུང་ཡི། ཨིན་རུང་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ང་གིས་ཞུ་མི་གི་སྙན་ངག་གི་རྒྱན་འདི་འཛོལ་སོང་པ་ཅིན་དགོངསམ་མ་ཁྲེལ་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་རིས་ནཱ་ལས་མར་ཨ་ནི་འཇམ་དབྱངས་ཆོས་སྒྲོན་གྱིས་ཕུལ་མི་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་དྲང་དཔོན་ཕུབ་བཟངམོ་ཁྱོད་ར་གིས་འཐེན་གནང་ཡི། དང་པ་ཏེ་སྐུ་དྲིན་གསལ་སྟོན་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་ལགས། ཏེ་སྐུ་དྲིན་མ་བསྟུན་མི་ཧེ་མ་ར་ཆུང་ཀུ་ཅིག་ཞུ་དགོཔ་འདུག་པ་སྨོ་ཤིག་ལགས། ལགས། ནཱ་གི་ཁ་ཐུག་ལས་ཅིག་གསུང་ནི་ཡོད་པས་ན། ཞུ་ནི་ཟེར་རུང་ཏེ་ཁྱོད་འཐེན་གནང་ཞུ་ནི་སྦེ་ཨིན་ཏེ། ལགས། མཇུག་གི་ཚིག་གནམ་མེད་ས་མེད་དགའ་ཏོག་ཏོ་འདི་ད་ལྟོ་དུས་ཚོད་ཀྱིས་མ་ལང་འདི་གིས་ཏེ་འཇམ་དབྱངས་ཀྱིས་འཐེན་མ་ཚུགས། ལགས། མཇུག་གི་ཚིག་ཅིག་ནཱ་གི་དགའ་ཤོས་ཨིན་པས། ཏེ་ཧེ་མ་ཡང་ང་བཅས་འཐེན་ཡི། ཏེ་ད་ལྟོ་སྙན་ཆ་ཅིག་ཁ་ཅིག་ནཱ་གིས་ཅིག་གནང་ཚུགས་པ་ཅིན། དང་པ་སྐུ་འདི་གནང་ད་ཟེར་ཞུ་མི་འདི་ང་ཡང་ཨ་ནི་གསོལཝ་བཏབ་ནི་སྦེ་སྡོད་སྡོདཔ་ཨིན་ལགས། སེམ་ཊུ་སེམ་ཊོག་ཡར་སོང་སྟེ་ལགས། ཨིན་པས། ཨིན་པས་ལགས། ཨ་ནི་འབདཝ་ད་ལུ་དང་པ་ར་སྐུ་འདི་གནང་བཀའ་དྲིན་བསྐྱང་གནང་ཟེར་ཞུ་ཅི་གེ་ལགས། དང་པ་ར་སྐུ་འདི་ཞུ་ཅི་གེ། དེ་ལས་ནཱ་ལུ་ཚར་གཅིག་ང་ར་གི་ཁ་ཐུག་ལས་གསོལཝ་བཏབ་ནི་ཅིག་ཡོད་ལགས། ཨ་ནི་ར་ཨིན་མ་པ་ཨིན་ནི་འདི། ད་སྐུ་འདི་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། གསོལཝ་བཏབ་མི་འདི་འཐེན་ནི་ཕན་ནི་ར་མས་ལགས། དེ་ལགས། ད་དང་པ་ར་ང་འཇམ་དབྱངས་ལུ་ལགས། སྐུ་ཕུལ་དགོ་པས་མེན་ན་ལགས། ཨིན་པས། སྐུ་འདི། འཇམ་དབྱངས་ཀྱིས་ཧན་ཏོང་ཏོ་སྦེ་འཐེན་གནང་ཡི་ལགས། ཏེ་ད་རིས་ནངས་པ་ད་གདངས་ཨ་ཙི་རེ་མ་འདྲཝ་སྦེ་འཐེན་མི་འདུག་སྨོ་ལགས། དེ་ར་འབད་རུང་ཁྱོད་ར་གིས་ད་སློབ་དཔོན་གྱི་གདངས་འདི་ར་ཏེ་ཨ་རྟག་ལུ་ག་ཨིན་པས་འཐེན་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་དང་གཅིག་ཁར་ད་ཚིག་རྐང་གཉིས་པ་ནང་ལུ་ལྷོདཔ་ད་ཨིན་སྨོ་ཤིག་ལགས། ཡར་དགུང་ལས་ཤར་བའི་ཁྲི་གདུགས་ང་འབད་རུང་དགའ་ཟེརཝ་ད་ཕམ་སྤུན་ཆ་གི་སྡུག་བསྔལ་མེད། གཉེན་གྲོགས་ཀྱི་སྡུག་བསྔལ་མེད་འདི་ཁྱོད་བཟའ་ཟླ་ཨིན་མེན་ན་ལགས། བཟའ་ཟླ་ཨིན་ག། དེ་ནང་ད་རིས་ཕྱི་རུ་གི་ཚོགས་ཐེངས་འདི་ནང་ང་བཅས་དྲང་དཔོན་གྱིས་གནང་གེ་ཟེར་གསུངས་ཏེ་ཏེ་ཞབས་ཁྲའི་ཚིག་འདི་མ་བཟའ་བར་བཏང་བ་མ། ཚོགས་ཐེངས་འདི་རྐྱངམ་ཅིག་བཞེས་པ་ཅིན་ག་དེ་སྦེ་འཚམ་ནི་རེ། ལྟོ་སྐྱེལ་སུ་ཅིག་ཡར་སོ་པ། ཨ་ནི་གིས་སྦེ་དགའ་བྱུངམ་མས་སྨོ། ཨིན་པས། ད་ཚོགས་རྒྱན་འདི་ཞུ་ཤེས་ཀྱི་ལགས། ལགས་སོ། ཨ་ནི་ཅིག་ར་ཨིན་འཇམ་དབྱངས། ཏེ་ཚོགས་རྒྱན་མེན་མས། སྐུ་མས་ལགས། གནམ་མེད་ས་མེད་ཁྱོད་ར་གིས་ལེགས་ཤོམ་སྦེ་འཐེན་གནང་སྟེ་ཟེར་ཞུ་ནི་ཨིན། སྐུ་དང་ཚོགས་རྒྱན་ཨིན་ཤར་ནཱ་ལས་དགོ་ནི་མེན་ན། ཚོགས་རྒྱན་ཁ་དེ་ར་འདི་ཁོ་ར་སྐུ། ཨིན་པས་ལགས། ཚོགས་རྒྱན་དེ་ར་འདི། ཨིན་པས། སྐུ་རྐྱངམ་ཅིག་ཞུ་ཤེས་ཀྱི་ལགས། ནི་ཁ་འདི་གིས་ཁྲེ་ཁྲེ་ར། ལགས་སོ་འཇམ་དབྱངས། སྐུ་དགུ་ཕུལ་དོ་བཏུབ་པ་ལགས། སྐུ་དགུ། དྲང་དཔོན་ཕུབ་བཟངམོ་གི་ཁ་ཐུག་ལས་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་བརྒྱད་དང་ཚག་ལྔ། དྲང་དཔོན་ཀི་ལ་ཝམ་གྱི་ཁ་ཐུག་ལས་སྐུ་དགུ་ལགས། ད་རིས་ལྟདམོ་གཟིགས་མི་ཡོངས་ཀྱིས་ངེའི་ཁ་ཐུག་ལས་སྐུ་དགུ་ལས་བརྒལ་མེདཔ་འདི་ཟེར་ཞུ་གནང་ནུག་ལགས། ལགས་ལགས། ག་ར་འཕྲོ་མཐུད་ག་ནི་གསུང་ནི་མེད་སྨོ་ལགས། ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་འབདན་ད་ཅི་གི་ཏེ་ཞུ་བ་འདི་ཨེ་གེན་དོ་རུང་ལོག་ཚར་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་དྲང་དཔོན་ཕུབ་བཟངམོ་སྐུ་རྒྱལ་རུང་ཐུགས་ཚེ་རུང་ནཱ་འཁྲབ་སྟེགས་གུ་ཚར་ཅིག་བྱོན་སྦེ་སྦེ་ཏེ་ཨ་ནི་ཨ་མ་ལས་འགྱོ་བའི་ཆུ་མོ་འདི་ནཱ་གི་གསུང་སྐད་ཀྱི་ཐོག་ལུ་ནཱ་ཏེ་ཉན་དགོ་མནོ་སྟེ་མཛད་ཡི། ན་ཧིང་གཞེས་ཧིང་ལས་རེ་བ་བསྐྱེད་བསྐྱེད་ས་ར་ཨིན་ཟེར་ཞུ་དོ་ལགས། ལགས་ལགས། ད་ཚིག་རྐང་གཉིས་སྦེ་མི་ཅིག་འཐེན་ཕུལ་གེ་ཟེར། ལགས་པ། ཚིག་རྐང་གཅིག་འདི་འཇམ་དབྱངས་དང་ཕུབ་བཟངམོ་རུབ་སྟེ་གི་སྦེ། ལགས། གཅིག་མོ་ར་རྐྱངམ་ཅིག་སྦེ། ཁྱོད་རའི་སྐད་ང་ཡང་ནཱ་ཟུར་ཁ་ལས་ཉན་ཏེ་ར་སྡོད་ནི་ལགས། ག་ཏེ་མི་འགྱོ་ལགས་ང་། གཞན་ཏོག་ཏོ་གི་ཆབ་གསང་ཅིག་བཀང་སྦེ་སྦེ་ཆབ་གསང་འདི་ཕར་བེང་ཀོག་བཏང་མ་འགྱོ་ནི་སྦེ་ཨིན། མེན། མཇུག་གི་ཚིག་འདི་འཐེན་གནང་ལགས། ང་འཁོར་བའི་འཇིག་རྟེན་ལ་ལུ་སེམས་གཏིང་ལས་ཞེན་པ་ལོག་ཟེར་མི་འདི་ཡོན་ཡོད་པའི་སྡུག་བསྔལ་འདུག། མེན་མེད་པའི་སྡུག་བསྔལ་འདུག། སེམས་སྡུག་བསྔལ་རྫོགས་ནི་མེད་པ་འདུག་ཟེར་མི་འདི། ཨ་ནི་མོ་བཞག་ད་ཡོད་པ་ལགས། ཨ་ནི་ང་བསམ་ཨ་ཙི་མ་རྫོགས། སྐལ་བཟང་སར་གྱིས་ཊེག་འདི་འགོ་ལས་ར་གནང་པ་ཤོག་ལགས། ཊེག་འདི་འགོ་ལས་ར་གནང་པ་ཤོག། ཚིག་ག་འཐེན་རུང་བཏུབ་ལགས། ད་འབདན་ནཱ་བྱོན་ཤིག་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། བག་ཆགས་ཡོད་སྨ་རེ་ལགས། ད་རིས་ཆོས་འབྲེལ་ཡོད་ལགས། ཆ་བཞག་ད་ཡི་ཟེར་ཞུ་དོ་ལགས། དྲང་དཔོན་བཀའ་དྲིན་ཆེ། དེ་དང་གཅིག་ཁར་ཏེ་འཇམ་དབྱངས་ཆོས་སྒྲོན་གྱི་ཁ་ཐུག་ལས་ནཱ་ལས་མར་ཕུལ་མི་གི་ལས་རིམ་འདི་ལུ་ཏེ་ང་ར་གིས་ཞུ་བ་ཕུལཝ་བཞིན་དུ་ཏེ་དྲང་དཔོན་ཕུརཔ་བཟངམོ་གིས་ཞལ་གྱིས་བཞེས་ཏེ་གིས་སྦེ་ཏེ་ནཱ་བྱོན། ཏེ་ང་རའི་གི་རེ་བ་ཡང་སྒྲུབ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཡང་བསྐྱར་དུ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཁྱོད་རའི་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཡོད་ག། བཀའ་དྲིན་ཆེ་ཟེར་བོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ཏེ་འཇམ་དབྱངས་ཆོས་སྒྲོན་གྱིས་ད་རེས་ནཱ་ལས་མར་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཏེ་ཨ་མ་ལས་བྱོན་པའི་ཆུ་མོ་ཟེར་མི་འདི་དེ་སྦེ་འཐེན་ཕུལ་སྦེ་འབདཝ་ད་ལུ་པའོ་བུམོ་ཆུང་འདི་ཁོ་རེ་ཞབས་ཁྲ་འདི་ག་ཅི་འཐེན་རུང་སྐད་འདི་ཕབ་ར་ཕབ་མི་འདི་མེན་སྨ་རེ་ཟེར་ཐུགས་བསམ་བཞེས་པ་ཅིན་ཐུགས་བསམ་བཞེས་སྦེ་ཏེ་བཞེས་ཙམ་བཞུགས་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱིས་རྒྱབ་སྐྱོར་གནང་དགོ་པས། འགྱོ་ཤེས་སྡོད་ཤེས་ཀྱི་ས་གོ་ནང་ཨིན་སྨོ། ཏེ་ནངས་པ་ཕྱི་རུ་ཨ་ནེམ་ཅིག་ཁ་ལས་དགའཝ་ག་ངུཝ་ག་ཡང་མི་ཤེས་པས་ཟེར་ཞུ་དོ། ཨ་ནི་སྦེ་འབདཝ་ད་ལུ་ཏེ་ནངས་པ་ཕྱི་རུ་དགོངས་ཞུ་འབད་མི་གི་གྲངས་སུ་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་དོ་རུང་ཡང་ནངས་པ་ཕྱི་རུ་ཆུ་ཚོད་9:30 ལས་ཏེ་མོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་04_4 ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། འཇམ་དབྱངས་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་དེ་དང་གཅིག་ཁར་དོ་རུང་ཡང་ནཱ་ལས་མར་ཏེ་ང་བཅས་རྡོ་རིང་མི་ཕ་གི་ལས་རིམ་སྤྲོ་བའི་གི་སྤྲོ་འཆམ་འདི་འཕྲོ་མཐུད་འགྱོ་མི་གི་སྐུ་རྒྱབ་སྐོར་གྱི་འདི་ག་གི་གུ་ཕབ་ཆི་ནུག་ཟེར་ཞུཝ་འདྲཝ་ཅིག་འབད་བ་ཅིན་ཕྱོགས་ཀྱི་དབང་མོ་གི་ཁ་ཐུག་ལས་ཏེ་ད་རེས་ནཱ་ལས་མར་མོ་རའི་ཁ་ཐུག་ལས་འབོད་སྒྲ་ཅིག་ཕུལ་ནི་ཨིན་ཟེར་ཞུ་དོ་ལགས། ག་ར་གིས་ཕྱོགས་ཀྱི་དབང་མོ་ལུ་ལེགས་སོ་ཅིག་ལགས། ལེགས་ཤོམ་སྦེ་ཕུལ་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། ལགས་སོ། ང་ར་གི་ཁ་ཐུག་ལས་མཆོག་གི་ཨོམ་ལུ་ལེགས་སོ་ཅིག་ལགས། ཏེ་ང་ར་གི་མོ་རའི་གདོང་ཁ་ལས་ཨ་ནི་སྦེ་འབད་མི་འདི་རོགས་མོ་ཞབས་ཁྲ་ནང་ལུ་འཛུལ་སྦེ་འབད་དེ་མིག་ཏོ་བཙུམ་སྦེ་ཨ་ནི་སྦེ་འཐེནམ་མས་པ་ལགས། ཨ་ནི་སྦེ་འབད་ནི་འདི་གིས་མོ་མི་མཐོང་མས་ཟེར་མནོ་སྦེ་འབད་ད་པ་ཨིན་ལགས། མ་པ་མོ་གཙོ་བོ་ལས་རྣམ་འགྱུར་སྟོན་སྟོན་ས་ར་སྡོད་པས་ཨ་རྟག་ར་ལགས། ཨ་ནི་འབདཝ་ད་ལུ་ད་ནཱ་ལས་མར་མཆོག་གི་ཨོམ་གྱིས་ཕུལ་མི་འདི་ལུ་དྲང་དཔོན་ཕུབ་བཟངམ་གི་ཁ་ཐུག་ལས་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་ལགས། མཆོག་གི་ཨོམ་གྱིས་བོད་ར་གི་ཞབས་ཁྲ་ཨ་ནི་སྦེ་ར་འཐེན་པ་ཅིན་ང་བཅས་ འཆམ་ཏོག་ཏོ་སྦེ་སྡོད་ནི་མས། ད་ལས་ཕར་འཆམ་ཏོག་ཏོ་སྦེ་སྡོད་གེ། འཆམ་ཏོག་ཏོ་སྦེ་སྡོད་ནི་མས་ལོ། འཆམ་ཏོག་ཏོ་སྦེ་སྡོད་གེ་ཟེར་ཨིན་པས་ལགས། འཆམ་ཏོག་ཏོ་སྦེ་སྡོད་པ་ཅིན་སྐུ་དེ་འཆམ་ཏོག་ཏོ་སྦེ་ར་གནང་དགོ་མས་ཏེ་ལགས། ཏེ་དེ་སྦེ་བཞུགས་ནི་མི་འོང་ཏེ་ལགས། དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་དགུ་དང་ཚག་ལྔ་མས། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་དགུ་དང་ཚག་ལྔ་མས། དྲང་དཔོན་ཕུབ་བཟངམ་གྱི་ཁ་ཐུག་ལས་དགུ་དང་ཚག་ལྔ་མས། ཨ་ཏེ་དེ་སྦེ་གསུམ་ཆ་ར་འདྲ་འདྲ་སྦེ་དེ་སྦེ་གནང་ནི་མི་འོང་པས་ལགས། དེ་སྦེ་མི་བཏུབ་པས་ཏེ་ལགས། ག་དེ་སྦེ་ཨིན་དེ་སྦེ་ཟེར་ཅི་རུང་ཏེ་གནམ་མེད་ས་མེད་ལེགས་ཤོམ་ལེགས་ཤོམ་སྦེ་ཕུལ་བའི་གི་ལོ་རྒྱུས་མས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ང་བཅས་ང་གིས་དགུ་གསུམ་འཛོམས་པ་རྟེན་འབྲེལ་བཟང་། དགུ་གཉིས་ག་ཅི་ལོ། བརྒྱད་གསུམ་འཛོམས་པ་རྟེན་འབྲེལ་བཟང་ཟེར་མི་ད་རིས་དགུ་དང་ཚག་ལྔ་གསུམ་འཛོམས་པ་རྟེན་འབྲེལ་བཟང་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་མཆོག་གི་ཨོམ་གྱི་ཁ་ཐུག་ལས་ད་རིས་ནཱ་ལས་མར་ཏེ་རས་ཆུང་རྡོ་རྗེ་མི་ཆགས་ཟེར། རས་ཆུང་རྡོ་རྗེ་ཨིན་ན། རས་ཆུང་རྡོ་རྗེ་ཨིན་ན། རྡོ་རྗེ་ཨིན་སྨོ། རས་ཆུང་རྡོ་རྗེ་མི་ཆེན་ཟེར། ཏེ་ཨ་ནི་ནཱ་ལས་མར་མ་བཏུབ་བཏུབ་སྦེ་ཕུལ། དྲང་དཔོན་གྱི་ཁ་ཐུག་ལས་སྐུ་ཡང་མ་བཏུབ་བཏུབ་སྦེ་ར་ཞུ་ཅི་ལགས། ད་མོ་ལུ་ཁག་ཆེ་བ་འདི་ར་ག་ཅི་སྨོ་ཟེར་བ་ཅིན་རྒྱབ་སྐྱོར་འདི་ཁྱོད་ཀྱི་ས་གོ་ནང་མེད་སྨོ། ཏེ་ཨིན་རུང་ནངས་པ་ཕྱི་རུ་ཆུ་ཚོད་9 དང་ཕྱེད་ལས་དོ་རུང་ཡང་མོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཨིན་པས་ལགས། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་ཀླད་ཀོར་1012 ལས་ཡོད་མ་སོང་ཟེར་ཨིན་པས་སྨོ་ལགས། ལགས་བཀའ་དྲིན་ཆེ། མར་བྱོན་བཞུགས། བཀའ་དྲིན་ཆེ་གནང་། ཝ་མ་ཐབ་མ་ཐབ་ཝེ། དེ་སྦེ་འཐབ་ར་མི་དགོ། ང་བཅས་ནཱ་ཡི་ཨ་ལུ་འདི་ཚུ་གཅིག་བ་གཅིག་ལྕོགས་གྲུབ་ཅན་ཨིན། ག་དྲག་གུ་དྲག་ག་ཟེར་ནཱ་བུ་གིས་དེ་སྦེ་འཐབ་ཨ་ཁེ་ར་མི་ཁེ་ལགས། ལགས། ལེགས་སྐྱེས་རྡོ་རྗེ་ཡ། ལེགས་སྐྱེས་རྡོ་རྗེ་ཡོད་ཟེར་ཏེ་ཡོད་ཡོད། ཁོ་ཡང་སྐྱེས་ཡོད་ལགས། ཚེ་དབང་འཕྲིན་ལས་ཡ། པ་ཁོ་འདི་ཞུ་ར་མི་དགོ་ལགས། དེ་ལས་ཉི་མ་བཟང་པོ་ཡ་ལགས། པ་ལེགས་ཤོམ་སྦེ་ཕུལ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ཡི་གི་འདི་ཚུ་ལོ་རྒྱུས་ཞུ་བ་ཅིན་ཞུ་མི་ཚར་ལགས། ནཱ་བུ་ཁོང་གི་ཤུལ་ལས་འཐབ་ར་མི་དགོ་ཟེར་ཞུ་ནི་སྦེ། དེ་བ་འདི་ཕན་ཐོགས་པའི་གི་ཁྱབ་བསྒྲགས་འདི་གསན་ད་ལགས། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊྲེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊྲེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་གི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་འབྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཨ་ནི་སྦེ་མ་འཐབ་པར་འཆམ་ཏོག་ཏོ་སྦེ་ཏེ་དེ་བ་འདི་ཕན་མི་གི་ཁྱབ་བསྒྲགས་འདི་ཚུ་གསན་སྦེ་ལེགས་ཤོམ་སྦེ་བཞུགས་མི་དེ་ལགས། འཐབ་ར་མི་དགོ་ལགས། པ་ལུ་འདི་ཚུ་འདི་ཏེ་བྱི་བ་ཅིག་དོ་འགྲན་ཨ་ནི་སྦེ་འགྱོ་དོ་ས་སྐྱིད་ལྡན་ཤི་བ་ཅིག་ཧིང་ལགས། འཐབ་ལགས་ར་མི་ཚར་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་དོ་རུང་ནཱ་ལས་མར་ཏེ་ང་བཅས་དོ་རུང་མི་ཕམ་གྱི་ལས་རིམ་ཐོན་རིམ་12པ་འདི་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཚོར་སྣང་ཅན་འཁྲུལ་སི་སི་ཞབས་ཁྲ་གི་ཚིག་གོ་ཅིག་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་འདི་ཚུ་ལྟ་བའི་མིག་གིས་མི་རྟོགས་པའི་འགྱོ་དོ་མི་གི་ཞབས་ཁྲ་ག་ནི་བ་ཧན་ཏོག་ཏོ་ག་ནི་བ་འཁྲུལ་སི་སི་ག་ནི་བ་ཚོར་སྣང་ཅན་འདི་ཚུ་ད་ནཱ་ལས་མར་འཐེན་ཕུལ་ག་ར་ཨིན་ཟེར་ཞུ་དོ་ལགས། ད་རུང་ནཱ་ལས་མར་བཀོ་རྐྱབ་བཀོ་གི་སྤྲོ་བའི་གི་ལེའུ་འདི་འཕྲོ་མཐུད་འགྱོ་ནི་གི་དོན་ལུ་ལེགས་སོ་ཅིག་ལགས། ག་ར་གི་ཁ་ཐུག་ལས། ད་ནཱ་ལས་མར་བཀོ་རྐྱབ་བཀོ་གི་འདི་ག་གིས་འགོ་ཕབ་ཆི་ནུག་ཟེར་བ་ཅིན་ལེགས་སྐྱེས་རྡོ་རྗེ་གི་ཁ་ཐུག་ལས་འགྱོ་གེ་འགྱོ་གེ་ཟེར་མི་འདི་ཕུལ་ནི་ཨིན་ལགས། ཨ་ནི་འབདཝ་ད་ང་གིས་ལེགས་ཤོམ་སྦེ་འཐེན་ཕུལ་མ་ཚུགས། ཁོ་རའི་ཁ་ཐུག་ལས་ཕུལ། ག་ར་གི་ཁ་ཐུག་ལས་ལེགས་སྐྱེས་རྡོ་རྗེ་ལུ་ལེགས་སོ་ཅིག་ལགས། སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཨིན་ཟེར་ཞུ་དོ། འགྱོ་གེ་འགྱོ་གེ་ཆ་རོགས་ཚུ། སེམས་མཐུན་ཏེ་གིས་ལུ་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། འབྲུག་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། བུམ་པའི་ཐང་ལུ་སོང་སྟེ་གིས་གུར་རྗེ་ལྷ་ཁང་བཞེངས་ས་ལུ། དམ་པའི་ཆོས་ཀྱི་སྙིང་པོ་འདི་རང་གིས་སྒྲུབ་ད་གེ། དམ་པའི་ཆོས་ཀྱི་སྙིང་པོ་འདི་རང་གིས་སྒྲུབ་ད་གེ། འགྱོ་གེ་འགྱོ་གེ་ཆ་རོགས་ཚུ། སེམས་མཐུན་ཏེ་གིས་ལུ་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། འབྲུག་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། བཀྲ་ཤིས་སྒང་ལུ་སོང་སྟེ་གིས་རང་ཟླ་གཉིས་པའི་ཚེས་10་ལུ། བོང་བུ་སྐོར་ར་བསྐོར་ཏེ་གིས་དགའ་སྤྲོ་སྟོན་ད་གེ། བོང་བུ་སྐོར་ར་བསྐོར་ཏེ་གིས་དགའ་སྤྲོ་སྟོན་ད་གེ། འགྱོ་གེ་འགྱོ་གེ་ཆ་རོགས་ཚུ། སེམས་མཐུན་ཏེ་གིས་འབྲུག་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། འབྲུག་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། ཕུན་ཚོགས་གླིང་ལུ་སོང་སྟེ་གིས་ཚོང་རིགས་མ་འདྲཝ་བཀྲམ་ས་ལུ། ཅ་ལ་གདམ་ཁ་རྐྱབ་སྟེ་གིས་རང་གིས་ཉོ་ད་གེ། ཅ་ལ་གདམ་ཁ་རྐྱབ་སྟེ་གིས་རང་གིས་ཉོ་ད་གེ། འགྱོ་གེ་འགྱོ་གེ་ཆ་རོགས་ཚུ། སེམས་མཐུན་ཏེ་གིས་འབྲུག་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། འབྲུག་གི་ས་ཆ་ལྟ་བ་ལུ། མཉམ་གཅིག་འགྱོ་གེ་མས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལེགས་སྐྱིད་རྡོ་རྗེ་གི་ཁ་ཐུག་ལས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ག་ནི་བ་ཧན་ཏོང་ཏོ་འགྱོ་གེ་འགྱོ་གེ་ཟེར་མི་གི་ཞབས་ཁྲ་འདི་མ་ཏོག་ཏོ་སྦེ་ར་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན། ད་དོ་རུང་ཡང་ཏེ་ཨ་ནི་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཏེ་ག་དེ་སྦེ་བརྩམས་གནང་གནངམ་ཨིན་ན་གི་སྐོར་ལས་ད་རུང་ཡང་སློབ་དཔོན་གྱིས་གློག་ཐུང་ཐུང་ཀུ་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ཚར་གཅིག་མཇལ་གེ་ལགས། ང་བཅས་ག་ར་ནཱ་བྱོན་ཤིག། ཏེ་ང་གི་ཞབས་ཁྲ་འགྱོ་གེ་འགྱོ་གེ་ཆ་རོགས་ཚུ། སེམས་མཐུན་ཏེ་གིས་འབྲུག་གི་ས་ཆ་ལྟ་བ་ལུ་མཉམ་གཅིག་འགྱོ་གེ་མས་ཟེར་མི་ཞབས་ཁྲ་འདི་ཡང་ང་བཅས་ར་གི་སློབ་གྲྭ་ནང་ལུ་སྡོདཔ་ད་ཨ་ནུ་ཚུ་ལུ་རྫོང་ཁ་ཁལ་གཅིག་གི་མིང་ག་ཅི་ར་ཨིན་ན་དེ་ཚུ་སྟོན་པའི་གི་སྐབས་ལུ་ཨ་ནུ་ཚུ་གིས་འཇམ་ཏོང་ཏོ་གི་ཞབས་ཁྲ་གི་ཐོག་ལས་ཤེས་ཚུགས་ནི་གི་དོན་ལུ་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཀྱིས་ཁོང་ལུ་ཁོང་གི་སེམས་ཁ་ལུ་འཇམ་ཏོང་ཏོ་སྦེ་བཞག་ཚུགས་ནི་གི་དོན་ལུ་རྫོང་ཁ་རེ་རེ་ནང་ལུ་ཁལ་གཅིག་ཁལ་གཅིག་ཡོད་པ་དེ་ཚུ་ཡང་ཨ་ཙི་རེ་བཙུགས་སྦེ་ཐོན་ཏེ་ཨིན། དཔྱེ་འབད་བ་ཅིན་བཀྲ་ཤིས་སྒང་ལུ་སོང་སྟེ་གིས་རང་ཟླ་གཉིས་པའི་ཚེས་10་ལུ་བོང་བུ་སྐོར་ར་བསྐོར་ཏེ་གིས་སྤྲོ་བ་སྟོན་ད་གེ་ཟེར་མི་འདི་ཨ་ནི་འདི་ཁོང་གིས་ཕར་ང་བཅས་ཤར་ཕྱོགས་ལུ་ཨིན་པ་ཅིན་བོང་བུ་སྐོར་ར་གི་ཚེས་10་འདི་གནམ་མེད་ས་མེད་ཡོངས་གྲགས་ཅན་ཅིག་ཨིན། དེ་སྒང་འབད་བ་ཅིན་ཨ་ནི་འབད་ནི་འདི་གིས་ཁོང་གིས་བཀྲ་ཤིས་སྒང་གི་རྫོང་འདི་སེམས་ཁར་བཞག་ནི་གི་དོན་ལུ་བོང་བུ་སྐོར་ར་གི་ཚེས་10་གི་སྐོར་ལས་ཨ་ཙི་རེ་བཤད་པ་རྐྱབ་སྟེ་སྦེ་སྟོན་ཏེ་ཨིན། དེ་བཟུམ་སྦེ་བུམ་ཐང་ལུ་འབད་བ་ཅིན་བུམ་ཐང་གུར་མཇལ། དེ་ལས་སྤུ་ན་ཁ་འབད་བ་ཅིན་སྤུ་ན་ཁ་གི་རྫོང་གི་ཉེ་འདབས་ལུ་ང་བཅས་ར་གི་གུ་རུ་རིན་པོ་ཆེ་འཁྲུངས་མི་གི་མེ་ཏོག་པདྨ་མེ་ཏོག་ཡོད་པའི་གི་སྐོར་ལས་དང་དེ་ལས་ང་བཅས་ཐིམ་ཕུག་ལུ་འབད་བ་ཅིན་མི་རིགས་སྣ་ཚོགས་འཛོམས་ས་དེ་ནང་ལུ་ཁ་རིག་ཁ་མ་འདྲཝ་ལེ་ཤ་ཤེས་ནི་གི་གོ་སྐབས་ཡོད་པ་ལས་བརྟེན་ཏེ་དེ་ཚུ་ཞབས་ཁྲ་གི་ཚིག་གི་ཐོག་ལས་སྟོན་ཏེ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་ཏེ་གཟིགས་གནང་མི་ཡོངས་དང་ཆ་ར་འགྲན་བསྡུར་འབད་མི་ཆ་ཁྱབ་ཀྱི་ཁ་ཐུག་ལས་ཏེ་འགྱོ་གེ་འགྱོ་གེ་ཟེར་མི་གི་ཞབས་ཁྲ་དེ་ཉན་སྡོདཔ་ཙམ་ཅིག་མེན་པར་སྐལ་བཟང་རྡོ་རྗེ་གི་ཁ་ཐུག་ལས་བརྩམས་གནང་མི་གི་སྐབས་ལུ་དམིགས་གཏད་གཞི་ག་ཅི་གུ་བཞག་སྟེ་གི་སྦེ་བརྩམས་གནང་ཡི་ག་དེ་ཚུ་ཡང་ལེགས་ཤོམ་སྦེ་ར་མཁྱེན་མཁྱེན་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ད་འབདན་ཏེ་ལེགས་སྐྱིད་རྡོ་རྗེ་གིས་ནཱ་ལས་མར་འགྱོ་གེ་འགྱོ་གེ་འདི་ཏེ་འགྱོ་གེ་འགྱོ་གེ་སྦེ་ར་ཕུལ་ཚུགསཔ་ཅིག་ག་ཟེར་དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཁྱོད་ཀྱི་ཞབས་ཁྲ་ཨ་ནི་སྦེ་ར་འཐེན་པ་ཅིན་ང་བཅས་ལྟ་དགོ། ནི་ར་མེད། ལགས་སོ། ལྟག་སྒོ་ཕྲང་སྡོད་ནི་ར་མས་ཟེར་ཨིན་པས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། དོན་དག་འདི་ཧ་གོ་ཡི་ག། ད་ཁྱོད་ར་གི་ཁ་ཐུག་ལས་ལས་རིམ་འདི་ཚུ་ཅན་པོ་ལུ་ཨ་ནི་སྦེ་ཏེ་ཚིག་དང་གདངས་སྙན་ཆ་གི་ཁྲིད་མཚམས་འདི་ཚུ་འཛོལ་བ་ག་ནི་ཡང་མེད་པར་ཨ་ནི་བཟུམ་སྦེ་ཕུལ་སྦེ་འབད་བ་ཅིན་ང་བཅས་ཆ་ཁྱབ་ག་ར་ཏེ་ཨའུ་ང་བཅས་ནཱ་ལས་མར་བཏང་ཡི་སྨ་རེ་ཟེར་ཨ་ནི་སྦེ་སྡོད་ནི་མས་ཟེར་མི་གི་ལོ་རྒྱུས་ཨིན་པས། ཨ་ནི་སྦེ་འབད་སྒང་ལས་དྲང་དཔོན་ཐུགས་དགྱེས་དགྱེས་པའི་ལོ་རྒྱུས་མས་ལགས། ཨ་ནི་སྦེ་ཨིན་པ་ཅིན་ལྟག་སྒོ་ཡར་ཕྲང་སྡོད་བཏུབ་པའི་གི་ལས་རིམ་འདི་ལུ་སྐུ་ཡང་ཡར་ཕྲང་སྡོད་བཏུབ་པར་སྐུ་དགུ་དང་ཚག་ལྔ། དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་དགུ་དང་ཚག་ལྔ། དྲང་དཔོན་ཕུརཔ་བཟང་གི་ཁ་ཐུག་ལས་དགུ་དང་ཚག་ལྔ། དགུ་དང་ཚག་ལྔ་གསུམ་འཛོམས་པ་རྟེན་འབྲེལ་བཟང་། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། བཀའ་དྲིན་ཆེ། བཀའ་དྲིན་ཆེ། པའོ་དགུ་དང་ཚག་ལྔ་ཐོབ་པའི་ངང་ལས་བཀའ་དྲིན་ཆེ་ཟེར་གནང་ནི་འདུག་ཉ། ཏེ་ཨ་ནི་འབདཝ་ད་ལུ་སྐུ་ཡང་མ་བཏུབ་བཏུབ་སྦེ་ར་བཞུགས་ཤིག་ཟེར་ཞུ་ནི། མ་པ་ཨིན་ནི་འདི་རྒྱབ་སྐྱོར་སྡེབ་ཅིག་གི་ས་གོ་ནང་ཨིན་སྨོ། ཏེ་ནངས་པ་ཕྱི་རུ་ཨ་ནེམ་ཅིག་ཁ་ལས་དགོངས་ཞུ་འབད་མི་གི་གྲངས་སུ་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ད་རུང་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་ཆུ་ཚོད་དགུ་དང་ཕྱེད་ལས་ཁག་ཆེ་ཟེར་ཨིན་པས་ལགས། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ལེགས་སྐྱེས་ཏུ་ཅིག་ལུ་ཏེ་ལྕོགས་གྲུབ་འདུག་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་0808 ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ལེགས་སྐྱེས་བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་དོ་རུང་ནཱ་ལས་མར་ཏེ་ང་བཅས་དོ་རུང་མེ་ཕ་གི་ལས་རིམ་གྱི་སྤྲོ་བའི་གི་སྤྲོ་འཆམ་འདི་ནཱ་ལས་མར་སྐོར་རྐྱབ་སྐོར་གྱི་འདི་ག་གི་གུ་ལྷོད་སོ་ཡི་ཟེར་ཞུཝ་འདྲཝ་ཅིག་འབད་བ་ཅིན་བསོད་ནམས་ལྷ་སྒྲོན་གྱི་ཁ་ཐུག་ལས་ཏེ་ད་རེས་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་མེན་ཟེར་ཞུ་ནི། ཨིན་རུང་མོ་རའི་གི་ཁ་ཐུག་ལས་འབོད་སྒྲ་ཅིག་ཕུལ་ནི་ཨིན་ལགས། ལེགས་ཤོམ་སྦེ་ཕུལ། ག་ར་ཅ་ན་ག་ར་གི་ཁ་ཐུག་ལས་བསོད་ནམས་ལྷ་སྒྲོན་ལུ་ལེགས་སོ་ཅིག་ལགས། ལགས་སོ། ག་ར་གིས་བསོད་ནམས་ལྷ་སྒྲོན་ལུ་ལེགས་སོ་ཅིག་ལགས། བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ ནཱ་ལས་མར་བསོད་ནམས་ལྷ་སྒྲོན་གྱིས་ཕུལ་མི་གི་འབོད་སྒྲ་འདི་དྲང་དཔོན་གསུམ་གྱི་ཁ་ཐུག་ལས་ག་ཅི་ར་གསུང་ནི་ཡོད་པའི་ས་ཅི་རུང་དྲང་དཔོན་ཕུརཔ་བཟངམོ་གིས་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ད་བསོད་ནམས་ལྷ་སྒྲོན་གྱི་ཞབས་ཁྲ་འདི་དེ་སྦེ་ར་འཐེན་ད་པ་ཅིན། ཚོགས་རྒྱན་བཙུགས་མི་ཚུ། གྱི་ཐང་ཡང་ནི་མས་ལགས། གྱི་ཐང་ཡང་ནི་མས་ལགས། ཝ། ཏེ་ཚོགས་རྒྱན་བཙུགས་མི་ཚུ་ར་གྱི་ཐང་ཡང་ད་པ་ཅིན། ཏེ་ང་བཅས་ནཱ་ལུ་ཁག་ཆེ་ཤོས་ར་དྲང་དཔོན་གྱི་སྐུ་ཨིན། དྲང་དཔོན་འདི་ཐུགས་དགྱེས་ད་ནུག། ཚོགས་རྒྱན་བཙུགས་མི་ཆ་ཁྱབ་གྱི་ཐང་ཡང་ད་པ་ཅིན། ཏེ་ཡོདཔ་གཉིས་ཆ་ར་འཛོམས་མས་ཏེ་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་ནཱ་ལས་ཕུལ་མི་འདི་ལུ་དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་སྐུ་བསོད་ནམས་ལྷ་སྒྲོན་ལུ་ག་དེམ་ཅིག་གནང་ཡི་ག་སྐུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། སྐུ་དགུ་དང་ཚག་ལྔ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་དགུ་དང་ཚག་ལྔ། དྲང་དཔོན་ཀི་ལོ་ཨོམ་གྱི་ཁ་ཐུག་ལས་དགུ་དང་ཚག་ལྔ། ཙའི། ད་རུང་དགུ་དང་ཚག་ལྔ་གིས་མ་ཤོངམ་སྨ་རེ། འདི་ནང་ལུ་ལེགས་སོ་ཅིག་ལགས། ད་བསོད་ནམས་ལྷ་སྒྲོན། ཏེ་དེ་ཚེ་ཁྱོད་ར་ནཱ་ལས་མར་ང་གིས་ཏེ་རྒྱབ་སྐྱོར་དེབ་ཆུང་གི་ཏེ་ནཱ་ལས་དགོངས་ཞུ་འབད་མི་གི་ལས་རིམ་སྟོན་པའི་སྒང་ལས་ཁྱོད་མིང་ཞུ་ར་མ་ཞུ་ལས་ཁྱོད་གནམ་མེད་ས་མེད་ངུ་ནི་འགོ་བཙུགས་ཡི། ཏེ་ཨིན་རུང་ད་རེས་མ་པ་རྒྱབ་སྐྱོར་དེབ་ཆུང་གི་ས་གོ་ནང་ར་ཨིན་སྨོ། ཏེ་ཨ་ནི་འབདཝ་ད་ལུ་མོ་ཨ་ནི་སྦེ་ཏེ་སྟོན་ད་པ་ཅིན་ཏེ་ལོ་རྒྱུས་འགྱོ་མི་གི་གྲངས་སུ་ལུ་སྟོན་ད་པ་ཅིན་ཏེ་ག་ཅི་སེམས་མི་ཤེས་ནི་བཟུམ་མས་ལགས། ནཱ་ལས་མར་ང་གིས་ལོ་རྒྱུས་ཨ་ནི་སྦེ་སླབ་ཙམ་ཅིག་གིས་ར་ཏེ་གནམ་མེད་ས་མེད་སེམས་ཤེསཔ་མས་ཟེར། ཏེ་ཨ་ནི་འབད་ནི་འདི་གིས་མོ་སེམས་མ་ཤེས་ནི་གི་ཐབས་ལམ་འདི་དྲང་དཔོན་གསུམ་ར་མཁྱེན་ཟེར་མས། ཏེ་ནཱ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཚོགས་རྒྱན་གྱི་རྒྱབ་སྐྱོར་འདི་ར་རག་ལས་པས་ཟེར་ཨིན་པས་ལགས། ཨ་ནི་སྦེ་འབད་ནི་འདི་གིས་མོ་གི་ཚོགས་རྒྱན་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་ཨང་གྲངས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ། ནངས་པ་ཕྱི་རུ་ཆུ་ཚོད་9 དང་ཕྱེད་ལས་ཚོགས་རྒྱན་གནང་དགོ་པས་ལགས། ཨང་གྲངས་འདི་འབད་བ་ཅིན་1111ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། བསོད་ནམས་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་འདི་དང་གཅིག་ཁར་དོ་རུང་ནཱ་ལས་མར་ཏེ་ད་རེས་སློབ་དཔོན་སྐལ་བཟང་རྡོ་རྗེ་གི་ཏེ་ཚོར་སྣང་ཅན་གྱི་ཞབས་ཁྲ་ཞབས་ཁྲ་མ་འདྲཝ་གནམ་མེད་ས་མེད་ཞབས་ཁྲ་དགའ་ཏོག་ཏོ་གི་ཞབས་ཁྲ་འདི་འཕྲོ་མཐུད་དེ་ར་བཀོ་རྐྱབ་བཀོ་གི་འདི་ག་གིས་སྦེ་ཕུལ་ནི་ཨིན་མོ་ཟེར་ཞུ་འདྲཝ་ཅིག་འབད་བ་ཅིན་ཞབས་ཁྲ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ལགས། ད་ཅི་འདི་ཚུ་ཡང་སྤྲོ་བ་ཆེ་ཏོག་ཏོ་ཡོད་ས། ད་ལྟོ་གི་འདི་ཧེང་སྐལ་ཧེང་སྐལ་སྤྲོ་བ་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། དེ་ག་ཅི་ཨིན་མོ་ཟེར་བ་ཅིན་འཛམ་གླིང་ནང་ཁར་མི་ལུས་རིན་པོ་ཆེ་ཟེར་མི་འདི་ནཱ་ལས་མར་ག་གིས་སྦེ་ཕུལ་ནི་ཨིན་མོ་ཟེར་བ་ཅིན་ཉི་མ་བཟང་པོ་གི་ཁ་ཐུག་ལས་སྦེ་ཕུལ་ནི་ཨིན། ག་ར་གིས་ཉི་མ་བཟང་པོ་ལུ་ལེགས་སོ་ཅིག་ལགས། ལགས་སོ། ག་ར་གིས་ཉི་མ་བཟང་པོ་ལུ་ལེགས་སོ་ཅིག་ལགས། ད་ད་ལྟོ་ནཱ་ལས་མར་ཉི་མ་བཟང་པོ་གིས་ཕུལ་མི་གི་ཞབས་ཁྲ་འདི་འབད་བ་ཅིན་ཏེ་འཁོར་བ་ལུ་ཞེན་པ་ལོག་ལོག་པའི་གི་ཞབས་ཁྲ་ཅིག་ཨིན་པས་ལགས། ཏེ་འཁོར་བ་ལུ་ཞེན་པ་ལོག་དགོ་པ་ཅིན་འཁོར་བ་ནང་ལུ་རང་གི་མནོ་བའི་གི་མནོ་དོན་འདི་ཚུ་སྒྲུབ་མ་ཚུགས། མནོ་ཚད་དོན་ལུ་མ་འགྲུབ། བསམ་ཚད་ལག་ལུ་མ་འཁོར་བར་འབད་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་ཁོ་རའི་གི་ཁ་ཐུག་ལས་ཞབས་ཁྲ་འདི་དང་འཁྲིལ་ཏེ་གི་སྦེ་མནོ་ཚད་དོན་ལུ་འགྲུབ། བསམ་ཚད་ལག་ལུ་འཁོར་ཏེ་གི་སྦེ་དོ་རུང་རང་ཅག་ར་ནཱ་ཏེ་ཁམས་གསུམ་འཁོར་བ་ནང་སྡོད་ནི་གི་སྤྱན་འབུལ་སྦེ་ཕུལ་ཡི་ག། ཡང་ཅིན་མེན་ཁམས་གསུམ་འཁོར་བ་འདི་ནང་ལས་བརྒལ་ཏེ་གི་སྦེ་ད་མེན་འདི་ནང་ལུ་ང་གིས་ཞབས་ཁྲ་ཅིག་འཐེན་སྐྱེལ་ས་ཅིག་སྐྱེལ་མི་ཚུགས་ནི་མས་ཟེར་མནོ། ཏེ་གངས་ཁྲོད་རི་ཁྲོད་འགྲིམ་སྟེ་གི་སྦེ་ཏེ་ཚེ་གཅིག་ལུས་གཅིག་གངས་ཁྲོད་རི་ཁྲོད་འགྲིམ་འགྱོ་ནི་གི་སྤྱན་འབུལ་སྦེ་ཕུལ་ཡི་ག། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཉི་མ་ཁྱོད་ཁེངས་ཁྲི་ས་ལས་ཨིན་པ་ཞལ་ངང་ལས་སྨོ། ཚང་ལ་ཁ་ལེགས་ཤོམ་སྦེ་སླབ་མི་ཚུགས་པས་མེན་ན། ཚང་ལ་ཚང་ལའི་ཁ་སྐད། ལེགས་ཤོམ་སྦེ་འདི་མི་ཚུགས་ལགས། ཨིན་རུང་ཏེ་སློབ་དཔོན་གྱིས་ཞབས་ཁྲ་ལེགས་ཤོམ་སྦེ་ར་འཐེན་ཡི་ཏེ་ལགས། ཨ་ནི་འབདཝ་ད་ཏེ་ད་སློབ་དཔོན་གྱིས་ཏེ་ད་ང་བཅས་ར་འབྲུག་མི་ག་ར་གིས་ཐུགས་མཉེས་པའི་གི་ཞབས་ཁྲ་ཅིག་ཨིན། ཏེ་ངོ་མ་འདི་ཚང་ལ་སྐད་ཀྱིས་སྦེ་གནམ་མེད་ས་མེད་ཡོངས་གྲགས་འགྱོ་མི་ཅིག་ཨིན་ལགས། ཁྱོད་ཀྱིས་འཐེན་སྦེ་འབདཝ་ད་བཀའ་དྲིན་ཆེ། ཏེ་ད་ཨ་ནི་གི་སྐོར་ལས་དུམ་གྲ་ཅིག་གསུང་ཅིག་ཏེ་སློབ་དཔོན་གྱིས་ང་གིས་ཕར་ལུ་ཞུ་སྦེ་འབདཝ་ད་སློབ་དཔོན་གྱིས་ཞབས་ཁྲ་ཡོད་རུང་ཡོད་ཚུལ་ལུ་གསུངས་འདུག་ལགས། ད་ཅི་གསུངས་སྦེ། ཨ་ནི་འབདཝ་ད་ད་ལྟོ་གི་ཐུང་ཀུ་ཅིག་ལགས། གཟིགས་མི་དང་ད་ཁྱེད་ར་ག་ར་གིས་མཁྱེན་ནི་གི་དོན་ལུ་འདི་ག་སློབ་དཔོན་ཁོ་ར་གི་ཨ་ཅོ་བདུན་དེ་ཅིག་ཡོད་པའི་ལོ་རྒྱུས་མས་ལགས། ད་ནི་ཨ་ཅོ་དང་ཨ་ཅོ་གི་ཨམ་སྲུ་གིས་ཁོ་ལུ་གནམ་མེད་ས་མེད་ལེགས་ཤོམ་འབད་ཡི་ཟེར་མས། སློབ་དཔོན་འདི་ག་ཕྱག་དཔེ་གཟིགས་ཞུ་ཞུཝ་གི་དུས་ཚོད་ཅིག་ཁར་ཨིནམ་འོང་ནི་མས་ལགས། ད་ནི་འབད་འབདཝ་ད་ལུ་ནམ་ཅིག་གི་ཚེ་ཕར་ཁ་གླིང་གི་ཚེས་10་མཇལ་ས་ལུ་ཏེ་ད་ཚེས་10་མཇལ་བར་འོང་སྦེ་འབདཝ་ད་ལུ་ཏེ་ཨ་ཅོ་ཁོ་ར་རྐྱངམ་ཅིག་ཏེ་ཨིནམ་འོང་ནི་མས་ལགས། ཏེ་ཨ་ཅོ་གི་ཨམ་སྲུ་དང་ཨ་ལུ་ཚུ་ག་དེ་ཏེ་མ་འོང་ག་ཟེར་ཏེ་སློབ་དཔོན་གྱིས་ཨ་ནི་སྦེ་ཚར་ཅིག་དྲིས་ཟེར་མས་ལགས། ཁོ་ར་ཨ་ཅོ་ལུ། ཏེ་ཨ་ཅོ་འདི་ཏེ་ཟུར་ཁ་ལུ་འགྱོ་སྦེ་སྦེ་ངུ་སྡོད་ནུག་ཟེར་མས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཨ་ཅོ་གི་ཨམ་སྲུ་དང་ཨ་ལུ་དང་ཏེ་ཉིནམ་གཅིག་ནང་གྱོངས་སོ་ཡི་ཟེར་མས་ལགས། ད་ནི་ནད་ཡམས་ཅིག་ཐོན་སྦེ་སྦེ་ད་ནི་གྱོངས་སྦེ་སྦེ་ཏེ་ཨ་ཅོ་གི་ཆ་རོགས་ཅིག་གིས་ཁོ་ལུ་སླབ་མས་ཟེར་མས་ལགས། ཏེ་དེ་སྒང་ལས་ཡུདཔ་ཅིག་ཟླཝ་བཞི་ལྔ་དེ་ཅིག་ར་ཡར་སོང་པའི་ལོ་རྒྱུས་མས་ལགས། སློབ་དཔོན་ཁོ་ལུ་ཏེ་མ་སླབ་པར་ཨ་ནི་སྦེ་གསང་བཞག་ནུག་ཟེར་མས་ལགས། ད་ཨ་ནི་སློབ་དཔོན་ཁོ་ར་ཏེ་ད་མནོ་བསམ་བཏང་མ་ཚུགས་པར་ཏེ་ཁོ་ར་འདི་ནང་ལུ་སྙིང་པོ་ཅིག་ག་ནི་ཡང་མིན་འདུག་ཟེར་མི་ལུས་རིན་པོ་ཆེ། ད་ཨ་ནི་བརྩམ་དགོ་མི་འདི་ཨ་ནཱ་ལས་ཁོ་འཁྲུལ་སྣང་ལངས་ཏེ་གི་སྦེ་སློབ་དཔོན་གྱིས་བརྩམས་གནང་གནངམ་ཨིན་ཟེར་མས་ལགས། ཟེར་སྦེ་འཁྲུལ་སི་སི་ཏེ་སློབ་དཔོན་ཁོ་ར་གིས་ཏེ་གསུངས་སྦེ་འབདཝ་ད་ཏེ་ང་ཏེ་མིག་ཆུ་ར་ཤོར་སོ་ཡི་ལགས། ཟླཝ་དག་པ་ཅིག་གི་ནང་ན་ལུ་བྱུང་བྱུངམ་ཨིན་པས་ལགས། ད་ཨ་ནི་ནད་ཡམས་ཀྱི་ཏེ་ཁྱིམ་ཅིག་ནང་ལུ་ཏེ་སྟབས་གཅིག་ཁར་ཏེ་ཨ་ལུ་དང་ཏེ་ཕོ་རྒནམ་གི་ཨམ་སྲུ་གྱོངམ་ད་ལུ་སྨོ་ཤིག་ལགས། ནད་ཡམས་འདི་ག་ཅི་ཟེར་མི་འདི་ཨིན་ན་ལགས། ཏེ་འདི་ཏན་ཏན་ཅིག་ཞུ་མི་ཤེས་ལགས། ང་གིས་ཀོ་ལོ་རི་ཡ་ཨིན་ཟེར་ཨིན་ན་ཅིག་ཏེ་ཨ་ནི་སྦེ་ཨིན་པས་ལགས། དེ་སྒང་དགུ་བཅུ་གོ་གྲངས་ཀྱི་ནད་ཡམས་ཅིག་རམ་སྦྱར་ལུ་ཐོན་སྦེ་སྦེ་ཨིན་ཟེར་མས་ལགས། ད་ཨ་ནི་བཟུམ་གྱི་གནས་སྟངས་ལུ་ཏེ་སློབ་དཔོན་གྱིས་བརྩམས་གནང་གནངམ་ཨིན་པས། གནམ་མེད་ས་མེད་རུང་ཚིག་དང་ཏེ་སློབ་དཔོན་ཁོ་ར་སྐུ་ཡོན་མཁས་པའི་གི་ཁར་ལུ་གསུང་སྐད་ཡོད་པའི་འབདཝ་ད་ལུ་གནམ་མེད་ས་མེད་ཡོངས་གྲགས་ཡར་སོ་ཡི་ལགས། ད་དེ་བཟུམ་མའི་གི་ད་ལྟོ་གཞལམ་སྒང་ཁྲི་ས་ལས་ཏེ་ཨིན་ལགས། ང་བཅས་ཉི་མ་བཟང་པོ་ཡང་ཤར་ཕྱོགས་ཀྱི་བརྗོད་སྒྲ་ཏེ་ཁྱོད་གནམ་མེད་ས་མེད་མི་དང་འོང་ཟེར་ནི། གནམ་མེད་ས་མེད་ལེགས་ཤོམ་སྦེ་སྤྱན་འབུལ་ཞུ་ཡི་ལགས། ད་ཨ་ནི་འབདཝ་ད་ལུ་ཁྱོད་ཀྱི་ཞབས་ཁྲ་ཨ་ནི་སྦེ་ར་འཐེན་པ་ཅིན་ག་དེ་འབད་ནི་མས་ལགས། ང་བཅས་ནཱ་དྲང་དཔོན་ཚུ་མི་རེ་བཏུབ་པས་ཟེར་མནོ་ཡི་ལགས། ཝའོ། ནཱ་གསུམ་ར་མེན་ཏེ་དོ་རུང་མེད་པར་ག་དེ་སྦེ་ཕུལ་ནི་དེ་ལགས། ཨ་ནི་འབདཝ་ད་ལུ་ད་ཕུབ་ཐུགས་ཀྱི་ཕུབ་ཙམ་ནཱ་སྡོད་ན་ང་བཅས་གཉིས་ཨ་ནི། ད་ག་ད་ག་ནི་ཨིན་རུང་ནཱ་གཉིས་བྱོན་ད་བྱོན་མ་པ་ལས་ར་མ་སོང་ཟེར་ཞུ་ནི་སྦེ་ཨིན། ནཱ་གཉིས་བྱོན་མ་ཏེ། མོ་འདི་ཚེ་ཨེབ་སེནཊ་ཨིན་མེན་ན་ཏེ་མོ། ག་དེ་ད་མོ་ད་མོ་གུ་རྒྱལ་ཁུ་མོ་བཞག་ནི་ང་བཅས་ཨ་ནི་མེན། ལགས། སོང་ང་། ཝ་དེ་སྦེ་བྱོན་མ་མེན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 ་ཞུ། ཝ་ཝ་དྲང་དཔོན་ཤེས་ས་དྲང་དཔོན་བྱོན་དོ་ཡ། ཝ་ཝ་དྲང་དཔོན་ཤེས་ས་དྲང་དཔོན་བྱོན་ནི་འབད་དོ་མས་ལགས། ད་ཨ་ནི་འབདཝ་ད་ལུ་ཏེ་ག་ད་ག་ནི་ཨིན་རུང་དྲང་དཔོན་གཉིས་ཀྱིས་ཏེ་དེ་སྦེ་བྱོན་མི་སོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ཅི་ག་ཏེ་ཁྱོད་ཀྱིས་ནཱ་ལས་མར་ཁྱོད་ར་གི་ཁྱོད་དང་ང་ཅོག་ར་གཅིག་སྦེ་ཏེ་ང་ར་གིས་ཚང་ལ་གི་ཁ་སྐད་འདི་ཏེ་དེམ་ཅིག་གནམ་མེད་ས་མེད་ཅིག་ག་ནི་ཡང་མི་ཤེས་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་ཁྱོད་ར་གིས་ཏེ་ཨ་ནི་སྦེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ལུ་སྤྲོ་བ་དང་དང་འདོད་བསྐྱེད་དེ་གི་སྦེ་ཨ་ནི་སྦེ་ལྷབ། ཏེ་ཁ་སྐད་མ་ཤེས་ཏེ་འབད་ས་ཅིག་རུང་ཏེ་ཨ་ནི་སྦེ་ལྷབ་སྟེ་གི་སྦེ་ད་རིས་ནཱ་ལས་མར་སྤྱན་འབུལ་ཕུལཝ་ད་ལུ་ཁྱོད་ར་ཕར་ཤར་ཕྱོགས་ཁ་ཐུག་ལས་ཀྱི་མི་ངོམ་ངོམ་པ་ཅིག་བཟུམ་སྦེ་ཏེ་དེ་སྦེ་ཕུལ་སྦེ་འབདཝ་ད་ལུ་དྲང་དཔོན་ཡང་གནམ་མེད་ས་མེད་ཐུགས་དགྱེས་སྦེ་དྲང་དཔོན་གྱིས་ཁྱོད་ཀྱི་ལས་རིམ་འདི་གིས་ཝའི་དུས་མེན་དྲང་དཔོན་བྱང་ཐང་མེན་ཝའི་ཨ་ནི་བཟུམ་སྦེ་ཏེ་མ་འབདཝ་དྲག་ཁོ་རེ། ང་འགྱོ་ནི། མེན་མེན་མེན་བཞུགས་ལགས། ད་དེ་སྦེ་ཏེ་མ་པ་ལས་ཝའི་དྲང་དཔོན་ཨ་ཙི་བཞུགས་དགོ་པས་ཟེར་བཏབ་ས། ནཱ་ལས་ཨ་ནི་སྦེ་ཕུལ་བཞག་སྦེ་དྲང་དཔོན་ག་དེ་སྦེ་འགྱོ་ནི་ཨིན་ཟེར་སླབ་རུང་ནི་གཙོ་བོ་ལགས་སོ་ཨ་ནི་སྦེ་འཛོམས་པ་བཟུམ་སྦེ་བཞུགས་མེན་ཡང་། ཏེ་ནངས་པ་ཨ་ཙི་ཐབ་ཐུབ་ཅིག་ཕུལ་བཞག་གེ་ལགས། ཝའི་ནངས་པ་ནངས་པ་དེ་སྦེ་མི་བཏུབ། ནངས་པ་ནངས་པ་ཧིང་སྐལ་ཆོ་རེ་བཀལ་དགོ་ཟེར་ཞུ་ནི་སྦེ། ཨ་ནི་འབདཝ་ད་དྲང་དཔོན་གསུམ་ཆ་ར་གནམ་མེད་ས་མེད་ཐུགས་དགྱེས་དགྱེས་པའི་ལོ་རྒྱུས་མས། ཏེ་ད་དྲང་དཔོན་ཐུགས་དགྱེས་པ་ཅིན་ཐུགས་དགྱེས་པའི་གི་སྐུ་དེ་ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ད་ང་བལྟ་བ་ཅིན་ དོ་རུང་ལོག་ནཱ་ཁམས་གསུམ་འཁོར་བ་ནང་འཁྱམས་སྡོད་ནི་གི་སྐུ་ར་ཐོབ་ནི་མས་སྨོ་ཤིག་ལགས། སྐུ་ལེགས་ཤོམ་སྦེ་ཐོབ་པ་ཅིན་སེམས་དགའ་ཡ་བ་དེ་སྨོ་ཤིག་ལགས། ཨ་ནི་སྦེ་འབད་ནི་འདི་གིས་ད་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་དགུ་དང་ཚག་ལྔ། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་དགུ་དང་ཚག་ལྔ། དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་ཝའི་དགུ་དང་ཚག་ལྔ་ལོ་ཏེ། ཝ་ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཡོད་ར་སྦེ་ཞུ་ཡི། ཏེ་ཕྱོགས་རིས་སྐྱེ་ཡི་ཟེར་ཞུ་དོ་ལགས། ཁྱོད་རའི་གི་ཁ་ཐུག་ལས་སྦྱང་བ་མ་བཏུབ་བཏུབ་སྦེ་འབད། འགོ་འདྲེན་པ་གི་ཁ་ཐུག་ལས་དུས་ཚོད་འཕྲོ་བརླག་ཅོག་ལུ་མ་བལྟ་བར་ཏེ་སྙན་ཆ་འདི་ཚུ་ག་ར་གསརཔ་བཟོ། ཏེ་སྙན་ཆ་ཨ་ནི་འདི་ཚུ་ཧེ་མ་གི་སྙན་ཆ་མེན་སྨོ་ཤིག་ལགས། དེ་ཚེ་ཉིནམ་གཅིག་ནང་གཅིག་གཉིས་ཅིག་ནང་ལུ་བཟོ་བཟོཝ་ཨིན། ཏེ་ཁྱོད་ར་གིས་ནཱ་ལས་མར་མ་བཏུབ་བཏུབ་སྦེ་ར་སྤྱན་འབུལ་ཕུལ། དྲང་དཔོན་ནི་གནམ་མེད་ས་མེད་ཐུགས་དགྱེས། ད་ཏེ་མ་པ་རྒྱབ་སྐྱོར་རྒྱབ་སྐྱོར་གྱི་ས་གོ་ནང་ཨིན་སྨོ། ད་ཨ་ནི་སྦེ་འབདཝ་ད་ལུ་ནངས་པ་ག་དེ་སྦེ་འབད་དགོ་ག་འདི་སླབ་མི་ཤེས་པས། ཨིན་རུང་ཏེ་དོ་རུང་ནངས་པ་དགོང་ཞུ་ཅིག་འགྱོཝ་ལགས། ཏེ་དགོང་ཞུ་ཅིག་འགྱོ་མི་གི་གྲངས་སུ་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ནངས་པ་ཕྱི་རུ་ཆུ་ཚོད་9 དང་ཕྱེད་ལས་ད་རུང་ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་03_03 ནང་ལུ་གནང་སྟེ་བཀའ་དྲིན་བསྐྱང་གནང་། ཉི་མ་བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་ཉི་མ་བཟང་པོ་ལུ་ལེགས་སོ་ཅིག་ལགས། པའོ་ད་རེས་ཀྱི་བདུན་ཕྲག་ནང་མེན་ཏེ་འགྲན་བསྡུར་འབད་མི་ཆ་ཁྱབ་ཀྱི་ཁ་ཐུག་ལས་སྐུ་དེ་སྦེ་ཞལ་འཛིནམ་དེ་ར་འཛིན་དོ་སྨ་རེ་ལགས། པ་ཕྱོགས་རིས་སྐྱེ་ཡི་ཕྱོགས་རིས་སྐྱེ་ཡི་ལགས། ཨ་ནི་སྦེ་ར་ཕུལ་བ་ཅིན་ཏེ་ལྟེ་བ་ཡི་རྩ་ཨིན། ད་རེས་ཀྱི་ཚོགས་ཐེངས་འདི་ང་ཁ་ཐུག་ལས་མེན་ཡར་ལས་ཨིན་ཏེ་སྨོ་ལགས། གཞན་ད་རེས་ང་ཁ་ཐུག་ལས་དྲང་ད་ནི་མེད། ཏེ་ནངས་པ་ལས་འདི་སེམས་འགྱུར་འོང་བ་དེ་ལགས། མི་རྟག་པ་འབད་ནི་འདི་གིས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་འབདཝ་ད་ལུ་ནཱ་ལས་མར་འཕྲོ་མཐུད་དེ་ར་ལས་རིམ་འདི་ཏེ་བཀོད་ཁྱབ་བཀོད་ཀྱི་འདི་ག་གི་གུ་ཕབ་ཆི་ནུག་ཟེར་ཞུ་འདྲཝ་ཅིག་འབད་བ་ཅིན་ཚོགས་རྒྱན་ཨང་གྲངས་1414་འཕྲིན་ལས་ནོར་བུ་གི་ཁ་ཐུག་ལས་ད་རེས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་མེན་ལགས། ཁོ་གི་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ནངས་པ་ཨིན་ཟེར་ཞུ་དོ། ད་རེས་ནཱ་ལས་མར་བོད་སྒྲ་གི་གླུ་གཞས་འདི་ཕུལ་ནི་ཨིན། ག་ར་གི་ཁ་ཐུག་ལས་འཕྲིན་ལས་ནོར་བུ་ལུ་ལེགས་སོ་ཅིག་ལགས། ཆེ་ལགས། ང་ར་གི་ཁ་ཐུག་ལས་ཡང་བསྐྱར་དུ་འཕྲིན་ལས་ནོར་བུ་ལུ་ལེགས་སོ་ཅིག་ལགས། ང་ནཱ་ལྷོད་པའི་སྒང་ལས་ཡང་དོ་རུང་ལེགས་སོ་གནང་ར་གནང་དགོ་པས་ཏེ་ལགས། ཨ་ནི་འབདཝ་ད་ལུ་འཕྲིན་ལས་ནོར་བུ་ཁོ་རའི་གི་ཁ་ཐུག་ལས་ཏེ་ད་རེས་ནཱ་ལས་མར་བོད་སྒྲ་གི་གླུ་གཞས་འདི་འབད་བ་ཅིན་ནོར་བུ་རི་གི་སྤང་ཤོག་ཐེངས་མ་ནང་ལུ་ཏེ་གཉེརཔ་ཉག་རྟ་བཞག་ས་གཉེརཔ་ཉག་ཁོ་ར་སྡོད་ས་གཉེརཔ་ཉག་སྦེ་འབདཝ་ད་ལུ་ཏེ་གཉེརཔ་འདི་ག་དེ་སྦེ་ཤོམ་ཅི་ག་མ་ཤོམ་ག། དྲང་དཔོན་ཕུབ་བཟངམ་གི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ལགས། ཁྱོད་ཀྱི་ཞབས་ཁྲ་ཨ་ནི་སྦེ་ར་འཐེན་པ་ཅིན། ཅ་ལ་མ། 90 ལུ་རྡོ་རིང་མེ་ཕ་གི་ལས་རིམ་ནང་ལུ་ཐོན་རིམ་12ནང་ལྷོདཔ་ད་ལུ་དྲང་དཔོན་གསུམ་གྱི་ཁ་ཐུག་ལས་90 93 དང་པ་ཨིན་ལགས། ཡང་བསྐྱར་དུ་ལེགས་སོ་ཅིག། བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ཏེ་ནཱ་ལས་ཕར་འཕྲོ་མཐུད་དེ་ར 10 10 ཨ་ནི་སྦེ་ཞུ་ཚུགས་འོང་ནི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ཡང་བསྐྱར་དུ་ལེགས་སོ་ཅིག་ལགས། ད་ང་བཅས་ཆ་རོགས་ག་ར་གིས་ད་རིས་ལས་ཏེ་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཡར་སོ་ཡི་ཟེར་མནོ་བཏང་ཡི། ད་ནཱ་ལས་ཕར་ད་ཚུར་ཏེ་ག་ར་གི་ཁ་ཐུག་ལས་ད་ད་རིས་ཀྱི་འདི་ཏེ་ཡོདཔ་ཅིག་ཨ་ནེམ་ཅིག་སྦེ་ཕུལ་ཚར་ཡི། ཏེ་ནངས་པ་ལས་འགོ་བཟུང་སྟེ་ཏེ་ད་ག་ར་གིས 10 10 ར་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། 10 འདི་ཏེ་ཁྱེད་ར་འགྲན་བསྡུར་འབད་མི་ཆ་ཁྱབ་ཀྱིས་ཨིན་ཅི་མིན་ཅི་འཕྲིན་ལས་ནོར་བུ་གི་ཉོ་ཉོ་དང་དྲང་དཔོན་གྱི་བཙོང་བཙོངམ་རྩ་དང་སྤུ་ལས་ར་མེན་ཟེར་མི་ཅིག་ནཱ་བུ་གིས་ཐུགས་བཞེད་གནང་དགོ་ཟེར་ཞུ་ནི་སྦེ་ཨིན། དྲང་དཔོན་གྱི་ཁ་ཐུག་ལས་ཁྱོད་ཀྱི་ལས་རིམ་འདི་ཨ་ནི་སྦེ་ཕུལ་བ་ཅིན་ཟེར་བ་ཅིན་10 མས་ཏེ། ཁྱོད་ར་ག་ཅི་ཚོར་སྣང་བྱུང་ཡི། 10 ཡར་ལས་མར་བཏོནམ་ཅིག་དྲང་དཔོན་གསུམ་ཆ་ར་གིས་ཐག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 ་ག་ཅི་གསུངས་ད། ག་ཅི་གི་ཚོར་སྣང་བྱུང་ཡི་ལགས། སེམས་དགའ་ཡི། སེམས་ག་ཅི་བཟུམ་ཅིག་སྦེ་དགའ་ཡི། སེམས་ག་དེ་སྦེ་ཚོར་སྣང་ག་ཅི་བཟུམ་ཅིག་བྱུང་སྟེ་སྦེ་དགའ་ཡི། མ་འདྲཝ་ཚོར་སྣང་མ་འདྲཝ་ཅིག་བྱུང་ཡི་ན། མ་འདྲཝ་ཚོར་སྣང་ཅིག་ད་བྱུང་ཡི། ཁོ་ར་མི་ཤུ་ན་མི་ཐོན་ན་མི་ཤུ་བའི་གང་ཤེས་ནུག་ལགས། གནམ་མེད་ས་མེད་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ལགས་སོ། ལེགས་ཤོམ་སྦེ་ར་ཕུལ་ཕུལ་གྱི་ལོ་རྒྱུས་ཨིན་པས། ཏེ་ད་རིས་ཏེ་ནཱ་ལས་མར་ནོར་བུ་རི་གི་སྤང་ཤོག་ཐེངས་མ་གི་གླུ་གཞས་འདི་དེ་སྦེ་ཕུལ་སྦེ་འབདཝ་ད་ལུ་དྲང་དཔོན་གསུམ་གྱི་ཁ་ཐུག་ལས་ད་ལོགས་སུ་འདི་ག་ནི་གསུང་ནི་མི་འོང་ལགས། ལགས་སོ། དེ་འབད་བ་ཅིན་ཏེ་མ་པ་ཨིན་ནི་འདི་རྒྱབ་སྐྱོར་དུས་ཅི་གི་ས་གོ་ནང་ཨིན་སྨོ། ཏེ་ནངས་པ་ཏེ་ད་མ་པ་ནཱ་སྐུ་དཔོན་གསུམ་ཏེ་དྲང་དཔོན་གསུམ་ལས་སྐུ་འདི་ཏེ་མ་ཐོབ་ཐོབ་སྦེ་ར་ཐོབ་ཅི། ཨིན་རུང་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ཚོགས་རྒྱན་གྱི་གྲུབ་འབྲས་འདི་ཚུ་ག་དེ་སྦེ་ཡོད་ག་ཏེ་ད་ལྟོ་སླབ་མི་ཤེས་པས་ཟེར་ཞུ་ནི་སྦེ་ཨིན། ཞུ་མི་ཤེས་པས་ལགས། ད་ཏེ་ནངས་པ་ཡང་བསྐྱར་དུ་ནཱ་བཞུགས་མི་གི་གྲངས་སུ་ལུ་ཚུདཔ་འདྲཝ་ཅིག་འབད་བ་ཅིན་དོ་རུང་ནངས་པ་ཕྱི་རུ་ཆུ་ཚོད་9:30ལས་ཁོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་རྒྱབ་སྐྱོར་འདི་ཐོབ་ནི་གི་དོན་ལུ་ནཱ་བུ་གིས་ཚོགས་རྒྱན་གྱི་ཨང་གྲངས་འདི་མཁྱེན་དགོ་པས། ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་14 14 14 ཨིན་ཟེར་ཞུ་དོ་ལགས། ལེགས་སོ་ཅིག་ཡང་བསྐྱར་དུ་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ནངས་པ་ཡང་ཨ་ནེ་སྦེ་ར་ཕུལ་ནི་ཡོདཔ་ཅིག་སྦེ་ར་གཟིགས་གནང་དགོ། ཁྱེད་ར་ཆ་རོགས་གཞན་མི་འདི་ཚུ་གིས་འབད་དེ་འབད་ས་ཅིག་རུང་དེ་སྦེ་ར་གནང་དགོ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཏེ་ང་བཅས་རྡོ་རིང་མེ་ཕ་གི་ཐོན་རིམ་12པའི་གི་ལས་རིམ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སློབ་དཔོན་སྐལ་བཟང་རྡོ་རྗེ་གིས་ཏེ་ཞབས་ཁྲ་ཚོར་སྣང་ཅན་གྱི་ཞབས་ཁྲ་སེན་ཊི་མེནཊསི་གི་ཏེ་གླུ་གཞས་འདི་ཚུ་ནཱ་ལས་མར་ང་བཅས་ཀྱི་ཁ་ཐུག་ལས་མ་ཐུབ་ཐུབ་སྦེ་ཏེ་གྲ་སྒྲིག་རྐྱབ་སྟེ་གི་སྦེ་ཏེ་དེ་སྦེ་ཕུལ་ཡི། ཨིན་རུང་བར་ན་ཁོ་ནཱ་ལས་ཕར་ཚིག་དང་གདངས་ཨ་ཙི་རེ་འདི་ཏེ་སློབ་དཔོན་ཁོ་ར་གིས་ག་ཨིན་མི་དེ་སྦེ་འདི་ཏེ་མ་པ་ལས་ར་འགྱོ་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཞབས་ཁྲ་འདི་ཚུ་ད་ཅི་གོང་ལས་ཞུ་དོ་བཟུམ་སྦེ་སློབ་དཔོན་ཁོ་ར་གིས་ཏེ་རོགས་ག་ར་སློབ་དཔོན་ཁོ་ར་གི་མི་ཚེ་ནང་ལུ་བྱུང་བྱུང་མི་གི་ཏེ་གཞི་བཞག་སྟེ་གི་སྦེ་བརྩམས་བརྩམསཔ་སྦེ་འབདཝ་ད་ཏེ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ཕུལ་བའི་གནས་སྐབས་ནང་ལུ་ཏེ་ཨ་ཙི་རེ་ཐང་ཐད་ཤོར་ཏེ་གི་སྦེ་འགྱོཝ་མས། འདི་ཚུ་ཡང་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཐུགས་ཀྱི་བཟོད་པ་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ཁྱེད་ར་ཆ་ཁྱབ་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ཕུལ་མི་དང་དེ་ལས་ད་རིས་ཝའིལཌ་ཀཱཌ་ཨེན་ཊི་རི་ནང་ལུ་མི་ངོམ་བཞི་ནཱ་བྱོན་ཏེ་ཁོང་བཞི་གི་ཞབས་ཁྲ་འདི་ད་ཅི་གོང་ལས་ཞུ་ཡི། མ་པ་ཁོང་ར་གིས་ད་རིས་ག་འཐེན་དགོ་མནོ་མི་ཁོང་ར་གི་གདམ་ཁ་ནང་སྦེ་ཨིན་ཟེར་ཞུ་དོ་ལགས། ང་བཅས་ཀྱི་ཁ་ཐུག་ལས་གྲ་སྒྲིག་ག་ནི་མེད། ཁོང་ར་གིས་ཨ་ནི་འཐེན་ནི་ཨིན་ཟེར་མི་འདི་ཏེ་མ་བཏུབ་བཏུབ་སྦེ་ཕུལ་གནང་ཡི། ཏེ་ག་ར་ལས་རིམ་འདི་ད་རིས་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི། ཏེ་མཇུག་ར་འཕྲིན་ལས་ནོར་བུ་གི་ཁ་ཐུག་ལས་སྐུ་10 འདི་ཏེ་ད་རིས་ལས་ར་འགོ་རྟེན་འབྲེལ་རྩིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་གི་ཁ་ཐུག་ལས་ང་བཅས་ར་ཆ་ཁྱབ་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཏེ་ང་བཅས་གནམ་མེད་ས་མེད་སྤྲོ་བ་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨ་ནེམ་ཅིག་སྤྲོ་བ་བྱུངམ་རེ་འགའ་ཏེ་ནཱ་གཟིགས་གནང་མི་ཆ་ཁྱབ་སྦེ་གནམ་མེད་ས་མེད་ཐུགས་དགྱེས། ཏེ་ང་བཅས་དེ་ཚེ་གི་བདུན་ཕྲག་ནང་ལས་བཟུམ་ཅིག་འབད་བ་ཅིན་ང་བཅས་ཀྱི་རྡོ་རིང་མེ་ཕ་གི་ལས་རིམ་འདི་ཏེ་ང་བཅས་ཀྱིས་ནཱ་ལས་མར་ནཱ་བུ་གི་ཐུགས་ཁ་ལུ་ཚུདཔ་ཏེ་སྤྱན་ལུ་མཛེས་ཏོག་ཏོ་ཅིག་ཏེ་མ་འདྲཝ་ཅིག་ག་ནི་ཕུལ་མ་ཚུགས་ཏེ་འབད་ས་ཅིག་རུང་ཏེ་ང་བཅས་ཆ་ཁྱབ་ལུ་རྡོ་རིང་མེ་ཕ་གི་ལས་རིམ་འདི་ལུ་ཨ་ནེམ་ཅིག་ཐུགས་ཀྱི་སྤྲོ་བ་དང་དག་སྣང་རྒྱབ་སྐྱོར་བསྐྱེད་དེ་གི་སྦེ་ཏེ་དེ་ཚེ་གི་བདུན་ཕྲག་ནང་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་ལས་རིམ་འདི་གཟིགས་མི་ཏེ་འགོ་ད་ལྟོ་ཚུན་ཚོད་ནང་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ང་བཅས་ར་གི་ནང་ལུ་མཐོ་ཤོས་ཅིག་སྦེ་ཏེ་1.7K views ཟེར་སླབ་མས་ལགས། ཨ་ནེམ་ཅིག་གུ་ལྷོད་ཅི། ཨ་ནི་ཚུ་ག་ར་ནཱ་བུ་གི་བཀའ་དྲིན་ལས་བརྟེན་ཏེ་གི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ། ང་བཅས་ག་ར་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་ད་ཚུར་འབད་དེ་འབད་ས་ཅིག་རུང་ང་བཅས་རྡོ་རིང་མེ་ཕ་གི་ལས་རིམ་འདི་རྒྱབ་གཏད་ས་ཏེ་ག་ཡང་མེད། ནཱ་གཟིགས་གནང་མི་ཆ་ཁྱབ་ར་ཨིན་ཟེར་ཞུ་ནི་སྦེ་ཨིན། ནཱ་ལས་ཕར་ད་ཚུར་འབད་དེ་འབད་ས་ཅིག་རུང་ནཱ་བུ་གིས་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་ར་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ང་བཅས་ནཱ་ལས་མར་ཐོན་རིམ་འདི་ཚུ་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ནང་དོ་རུང་ཐོན་རིམ་10། དེ་ཅིག་གི་རྩིས་ཡོད་ལགས། ཨ་ནི་འདི་ཚུ་ཡང་སྤྲོ་བ་ཆེ་ཏོག་ཏོ་ཅིག་བ་ཅིག་སྤྲོ་བ་ཆེ་ཏོག་ཏོ་ཡར་ལྷོད་ཅི་ལྷོད་ཅི་འདི་པ་པ་པ་འདི་བ་འཕྲོ་མཐུད་ང་ལས་ཕར་ལོ་15་འདི་ཅིག་རྡོ་རིང་མི་ཕམ་འདི་འཕྲོ་མཐུད་དེ་ར་བཞག་རུང་བཏུབ་པས་ཟེར་མནོ་ཡི་གི་ཐུགས་བཞེད་གནང་བ་གི་གནང་འོང་ཟེར་ཞུ་ནི་སྦེ་ཨིན། ང་བཅས་ཨ་ནི་སྦེ་བཅའ་སྒྲིག་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་དང་གཅིག་ཁར་གཅིག་འདི་ང་བཅས་རྡོ་རིང་མི་ཕམ་གྱི་ཕེསི་བུཀ་པེཇ་འདི་ཏེ་ཕོ་ལོ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ང་བཅས་ཀྱི་ལས་རིམ་འདི་ཚུ་ནཱ་བུ་གི་ཐུགས་ཁ་ལུ་བབ་པ་ཅིན་ནཱ་བུ་ཆ་ར་ཆ་ཁྱབ་རྐྱངམ་ཅིག་གཟིགས་ཏེ་གི་སྦེ་བཞུགས་མ་གནང་བར་ཤེར་འདི་ཚུ་ག་དེ་དྲག་དྲག་གནང་སྟེ་གི་བཀའ་དྲིན་བསྐྱང་གནང་ཟེར་བའི་གི་གསོལ་འདེབས་འདི་ང་བཅས་རྡོ་རིང་མི་ཕམ་གྱི་བཟའ་ཚང་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནཱ་ལས་མར་རྡོ་རིང་མི་ཕམ་གྱི་ལས་རིམ་འདི་ཨ་རྟག་ར་སྒྲིག་གཞི་འདི་ག་ཅི་ཨིན་མོ་ཟེར་བ་ཅིན་དེ་ཚེ་གི་རེས་གཟའ་ཉི་མའི་གི་ཕྱི་རུ་ཆུ་ཚོད་6:30་ཚུན་ཚོད་ལུ་ཏེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཁྱེད་ར་ཆ་ཁྱབ་ལུ་ཚོགས་རྒྱན་ག་དེ་སྦེ་གནང་ནུག་ག། ཏེ་ཨ་ནི་ཚོགས་རྒྱན་གྱི་གྲུབ་འབྲས་ཅིག་ཕུལ་གེ། དེ་འབདཝ་ད་ཝའིལཌ་ཀཱཌ་ཨེན་ཊི་གི་འདི་ཏེ་ད་ལྟོ་ཚོགས་རྒྱན་གྱི་གྲུབ་འབྲས་ཁྱེད་ར་གིས་ད་ལྟོ་ནཱ་གསལ་སྟོན་ག་ནི་ཡང་མེད་ཟེར་ཞུ་དོ། ཤུལ་མམ་གྱི་བདུན་ཕྲག་ནང་རྐྱངམ་ཅིག་ཨིན་ཟེར། ཏེ་གཟིགས་གནང་མི་ཡོངས་ཀྱིས་མཁྱེན་དགོཔ་ཁག་ཆེ། ཁྱེད་ར་ཆ་ཁྱབ་ཀྱིས་མཁྱེན་དགོཔ་ཁག་ཆེ། ད་6:30་ཚུན་ཚོད་ཀྱི་ཚོགས་རྒྱན་གྱི་གྲུབ་འབྲས་འདི་ཚར་གཅིག་མཇལ། ཕྱོགས་ཀྱི་དབང་མོ་བརྒྱ་ཆ་ལས་29་ལགས། ཉི་མ་བཟང་པོ་བརྒྱ་ཆ་ལས་26་ལགས། འཇམ་དབྱངས་ཆོས་སྒྲོན་བརྒྱ་ཆ་ལས་23་ལགས། ལེགས་སྐྱིད་རྡོ་རྗེ་བརྒྱ་ཆ་ལས་24་ལགས། བསོད་ནམས་ལྷ་སྒྲོན་བརྒྱ་ཆ་ལས་25་ལགས། བསྟན་འཛིན་ཆོས་གྲགས་བརྒྱ་ཆ་ལས་23་ལགས། འཕྲིན་ལས་ནོར་བུ་བརྒྱ་ཆ་ལས་33་ལགས། ཚེ་དབང་འཕྲིན་ལས་བརྒྱ་ཆ་ལས་22་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། དེ་དང་གཅིག་ཁར་ཏེ་ད་ལྟོ་མེན་ནཱ་ལས་མར་མཇལ་བའི་འབདཝ་ད་དྲག་ཤོས་རྒྱལཔོ་འདི་ག་ར་ཞལ་འཛུམ་སེ་སེ་སྦེ་མཇལ་ཏེ་ཏེ་ཚོགས་རྒྱན་འདི་ཡང་མཐོ་དྲགས་སྦེ་ལྷོདཔ་ད་ནི་ནཱ་བུ་ཡང་གནམ་མེད་ས་མེད་ཐུགས་དགྱེས་མས་སྨོ་ཤིག་ལགས། ཏེ་ཁོང་ར་ཆ་ཁྱབ་ཡང་གནམ་མེད་ས་མེད་སེམས་དགའཝ་མས། ཏེ་ཁོང་སེམས་དགའ་ནི་འདི་གཙོ་བོ་ར་འདི་ག་ལུ་རེ་སྦེ་ཟེར་བ་ཅིན་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཚོགས་རྒྱན་གྱི་རྒྱབ་སྐྱོར་འདི་ར་རག་ལས་པས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ཏེ་ཚོགས་རྒྱན་གྱི་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་ཡང་བསྐྱར་དུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། བྲག་གི་སྐེད་པར་ཤར་མི་གི་མེ་ཏོག་འདི་སྤྱན་ལག་པས་བདག་མི་ཚུགས་མས་ལགས། གཞན་སེམས་ཀྱིས་མི་ཁྱབ་པས་ཟེར་ཞུ་ནི་སྦེ་ཨིན། ང་བཅས་རྡོ་རིང་མི་ཕམ་གྱི་ལས་རིམ་འདི་འཕྲོ་མཐུད་ཕུལ་བ་ལམ་ལུགས་ཀྱིས་འགྱོ་མི་བཏུབ་པས་ལགས། ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་ཟེར་མནོ་སོང་པ་ཨིན། བ་སེམས་མ་པ་ལས་ར་མ་འཇོམས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་མཚམས་ཚོད་དུས་ཀྱིས་རན་དུས་ཚོད་རིམ་གྱིས་རྫོགས་པའི་སྒང་ལས་མཇུག་མ་བསྡུ་རང་བསྡུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་རིས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཚམས་ཚོད་དགའ་ཟེར་ཞུ་ནི་སྦེ་ཨིན། ཡང་བསྐྱར་དུ་ཚར་གཅིག་ཞུ་བ་ཅིན་ཨ་ནེམ་ཅིག་སྦེ་མཚམས་ཚོད་དགའ་ལགས། གཟིགས་གནང་མི་ཡོངས་ཡང་ད་རིས་འབདན་རྡོ་རིང་མི་ཕམ་གྱི་ལས་རིམ་འདི་བལྟ་ཡི་སྨ་རེ་ཟེར་མནོ་ཡི་གི་བསམ་རྫོགས་རྫོགས་འོང་མནོ་ཡི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ནཱ་འགྲན་བསྡུར་འབད་མི་བཅའ་མར་གཏོགས་མི་ཆ་ཁྱབ་སྦེ་ད་རིས་འབདན་ལས་རིམ་འདི་ཚུ་ཕུལ་ཡི་སྨ་རེ་ཟེར་མནོ་བ་སེམས་འཇོམས་འཇོམས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ནཱ་དྲང་དཔོན་གསུམ་ཡང་ད་རིས་འབདན་དོགས་པ་མེད་སྨ་རེ་ཟེར་མནོ་སྟེ་གི་སྦེ་ཡིད་ཚིམ་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་གིས་ཡོདཔ་གསུམ་འཛོམས་འདུ་རྐྱབ་ས་འདི་ག་ཏེ་ཨིན་ལོ་ལགས། རྡོ་རིང་མི་ཕམ་ནང་ཨིན་ཟེར་ཞུ་ནི་སྦེ་ཨིན། ནངས་པ་འཕྲོ་མཐུད་ཕུལ་གེ། བཀའ་དྲིན་ཆེ་ལགས།